འགྱོ་དོ་ཨིན་པས་སྨོ་ལགས། ད་དེ་ནང་ལུ་ད་གེ་སར་རྒྱལཔོ་འདི་གིས་ཁོང་ར་གཉིས་ཏེ་འབྱུང་བ་རླུང་ལུ་སྤྲུལ་ཏེ་གི་སྦེ་ཏེ་བྲག་གི་སྦུག་ལུ་ལྷོདཔ་ད་ལུ་ཏེ་ད་བྲག་འདི་གནམ་མེད་ས་མེད་དོག་དྲགས། ལམ་ག་ཏེ་ལས་འགྱོ་ས་མེད་པས་འབདཝ་ད་ལུ་ཝའི་ད་ང་ར་འདི་ད་རེས་ང་བཅས་རྟ་དང་མི་གཉིས་འདི་ཏེ་སྤྲུལ་པ་ལུ་བརྟེན་ཏེ་གི་སྦེ་ཏེ་ལམ་ཐར་ས་ཡི་ཟེར། མ་འོངས་པ་ནང་ལུ་ཏེ་བདུད་ཀྱི་ཡུལ་འདི་ཏེ་ཆོས་ལུ་འགྱུར་དགོ་པ་ཅིན་ཏེ་དེ་ནང་ལུ་གུ་ཡངས་ཏོག་ཏོ་ཅིག་སྟབས་བདེ་ཏོག་ཏོ་ཅིག་འགྲོ་བ་མི་འདི་ཚུ་ཕར་དང་ཚུར་འགྱོཝ་ད་ལུ་ཏེ་རྒྱུན་ལམ་དེ་ནས་ཏེ་འགྲོ་འགྲུལ་གྱི་ལམ་འདི་བདེ་ཏོག་ཏོ་ཅིག་དགོ་ཟེར་ཐུགས་བཞེད་གནང་སྟེ་གི་སྦེ་དེ་ལས་ཞལ་ཚུར་བསྒོར་ཡོད་ཞིནམ་ད་ཨ་ནི་བྱག་འདི་བརྡལ་དགོ་པས་ཟེར་གཏོར་བཏང་དགོ་པས་ཟེར་ཐུགས་བཞེད་གནང་སྟེ་གི་སྦེ་དེ་ལས་ཁོ་རའི་གི་ཏེ་སྟ་རེ་ལགས། ཕྱག་གི་སྟ་རེ་ཏེ་ང་བཅས་དམག་རྐྱབ་པར་འགྱོ་ནི་གི་ཏེ་ལག་ཆ་ཨིན་པས། ཨ་ནི་སྟ་རེ་བྲག་རི་ཧབ་ཤོག་ཟེར་མི་འདི་ཕྱག་ལུ་བསྣམས་ཞིནམ་སྦེ་ཏེ་གླུ་འདི་དེ་སྦེ་གསུངས་ཡི་ཟེར་ཏེ་ཁ་ཙ་ནང་བཞག་ཡི་སྨོ་ལགས། ད་གླུ་འདི་གསུངམ་མས་ལགས། དང་པ་ར་ཨོཾ་མ་ཎི་པདྨེ་ཧཱུྃ་ཟེར། ད་ཨ་ནི་གླུ་འདི་མར་ཚར་གཅིག་ཆ་ཚང་ཅིག་ཞུ་དེ་གི་ལགས། ད་རེས་བཟུམ་ཅིག་འབད་བ་ཅིན་ལྷ་ཀི་ཀི་ཀི་ལ་སོ་སོ་སོ་ཟེར། ད་ཨ་ནི་བཀྲ་ཤིས་པའི་གི་ཚིག་ཨིན་པས། ད་ཨ་ནི་ནང་ལུ་ཀི་ཀི་ཀི་ཟེར་གསུམ་ག་ཅི་སླབ་དགོཔ་སྨོ་ཟེར་བ་ཅིན་ཡར་གོང་མ་ལྷ་ལུ་འབོ་བའི་གི་ཚིག་ཨིན་ཟེར་ཨིན་པས་ལགས། དེ་ལས་སོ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 ་ཟེར་ཨ་ནི་གསུམ་སླབ་དགོ་མི་འདི་ག་ཅི་སྨོ་ཟེར་བ་ཅིན་གོང་མ་གི་ལྷ་འདི་ཚུ་ལུ་བསུ་བ་འབད་བའི་གི་ཚིག་ཨིན་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ད་བོདཔ་འདི་ཚུ་གིས་བཟུམ་ཅིག་འབད་བ་ཅིན་རུང་ཀི་ཀི་སོ་སོ་ལྷ་རྒྱལ་ལོ་ཟེར་སླབ་ནི་ཡོད། ང་བཅས་ཀྱི་ནང་འབད་བ་ཅིན་ཀི་ཀི་སོ་སོ་ཟེར་སླབ་ནི་མེད། ལྷ་རྒྱལ་ལོ་ཟེར་སླབ་ནི་ཡོད་སྨོ་ལགས། ཨ་ནི་འབདཝ་ད་ལུ་དེ་ལས་ང་བཅས་ར་གི་ཞབས་ཁྲ་ཚུ་ནང་ཡང་དེ་ལས་ཏེ་སོ་ཡ་སོ་ཡ་ཟེར་བཟུམ་ལེ་ཤ་སླབ་ནི་ཡོད་པ། ཨ་ནི་འདི་ཚུ་གི་དོན་དག་ཡང་ཨ་ནི་ཚུ་ཨིན་པས་ལགས། ད་ཏེ་ལོག་ཅི་ལོག་ཅི་གི་སྦེ་ར་ཀི་ཀི་ཀི་ལ་སོ་སོ་སོ་ཟེར་ལོག་ཅི་སླབ་དགོ་མི་འདི་ག་ཅི་སྨོ་ཟེར་སླབ་དགོ་པ་ཅིན་ལོག་ཅི་ལོག་ཅི་སྦེ་ར་ལྷ་འདི་ཚུ་ལུ་བསུ་བ་འབད་ལྷ་འདི་ཚུ་ལུ་ཞུ་བ་ཕུལ་གྱི་ཚིག་ཨིན་ཟེར་ཨིན་པས་ལགས། ད་ད་རེས་གེ་སར་རྒྱལ་པོའི་གི་དགྲ་འགོ་དང་པོ་འདི་ཨིན་མས་པ་ཏེ་སྨོ་ལགས། ཏེ་དགྲ་བཏུལ་ནི་གི་ཕྱག་ལཱ་དང་པོ་འདི་འགོ་བཙུགསཔ་ཨིན་པས། ཨ་ནི་འབད་ནི་འདི་གིས་ད་གླུ་འདི་མར་ཚར་གཅིག་ཆ་ཚང་སྦེ་ཚར་གཅིག་ཞུ་གེ་ལགས་སྨོ་ལགས། ད་ཡེ་སྲིད་བསྐལ་པའི་དང་པོ་ལ། འོག་མིན་ཆོས་ཀྱི་ཕོ་བྲང་ནས། དུས་གསུམ་རྒྱལ་བ་རྒྱ་མཚོ་རྣམས། དགོངས་པ་གཅིག་པའི་གསུང་དབྱངས་ཀྱིས། སྐྱེས་བུའི་གྲོགས་ལ་བཀའ་བརྒྱུད་པའི། ད་ང་བཅས་ར་འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་ནས་ཟེར་སླབ་དོ་བཟུམ་མེན་མེན་ན། ཨ་ནཱ་བཞུགས་མི་གི་དུས་གསུམ་གྱི་སངས་རྒྱས་ཨ་ནི་འདི་ཚུ་དགོངས་པ་གཅིག་དབྱངས་གཅིག་གི་ཐོག་ལས་སྦེ་ང་སྐྱེས་བུ་གེ་སར་རྒྱལཔོ་འདི་ཏེ་འཛམ་བུ་གླིང་ནང་ལུ་བདུད་བཏུལ་བ་སེམས་ཅན་གྱི་དོན་དུ་ལུ་དེ་ལས་ཏེ་བསྟུན་གྲོས་འབད་དེ་གི་སྦེ་དེ་ལས་ཏེ་བསྟུན་གྲོས་འབད་ལྷ་དང་ལྷ་མོ་དཔའ་བོ་དང་སྲུང་མ་ཡི་དམ་མཁའ་འགྲོ་འདི་ཚུ་ཨ་ནི་བསྟུན་གྲོས་འབད་ཞིནམ་བཏང་མི་གི་ཏེ་ད་རུང་བ་ཅིན་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ཁྱེད་ཆ་ཁྱབ་ད་རིས་ང་གེ་སར་རྒྱལ་པོའི་གི་གྲོགས་ལུ་བྱོན་གནང་ཟེར་ཞུཝ་ཨིན་པས་ལགས། ང་ཡར་ལས་མར་བཏང་མི་ཁྱེད་ར་ཨིན་ཟེར། དེ་ལས་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་ཟེར། རིགས་ལྔ་རིགས་གསུམ་རིགས་གཅིག་པའི་ཡི་དམ་ཞི་ཁྲོ་རབ་འབྱམས་ལ། དཔའ་བོ་མཁའ་འགྲོ་སྲུང་མའི་ཚོགས། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། ཏེ་ད་སངས་རྒྱས་རྒྱལ་བ་རིགས་ལྔ་ལུ་རྒྱལ་བ་རིགས་གསུམ་ལུ་དེ་ལས་ཏེ་ཡི་དམ་དེ་ལས་ཏེ་དམ་པ་རིགས་བརྒྱ་དཔའ་བོ་མཁའ་འགྲོ་ཆོས་སྐྱོང་འདི་ཚུ་ད་རིས་ག་ར་ང་སྐྱེས་བུ་གེ་སར་རྒྱལཔོ་ངེ་གི་གྲོགས་སྦེ་བྱོན་གནང་ཟེར་གསོལཝ་བཏབ་ཨིན་པས་ལགས། དེ་ལས་ད་མར་གསང་བ་རིམ་དགུའི་ཕོ་བྲང་ནས། བྱི་རུ་ལྕགས་མཁར་ནག་པོ་ནས། གཤིན་རྗེ་ཆོས་ཀྱི་རྒྱལ་པོ་མཁྱེན། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། ད་མར་གསང་བ་རིམ་པ་དགུ་ཡི་གི་འོག་ལུ་ཡོད་མི་གི་ལྕགས་ཀྱི་ཁང་པ་ནང་ལུ་བཞུགས་མི་ཏེ་ང་བཅས་ར་གི་གཤིན་རྗེ་ཆོས་ཀྱི་རྒྱལཔོ་ཟེར་མི་ཁྱོད་མཁྱེན་ཟེར། ད་རིས་ཁྱོད་ངེ་གི་གྲོགས་སྦེ་བྱོན་གནང་ཟེར། ད་སྟེང་ལྷ་ལུ་བཞུགས་མི་སྟེང་ཕྱོགས་སུམ་ཅུ་རྩ་གསུམ་ནས། ཚངས་པ་དུང་གི་ཐོར་ཚུགས་ཅན། ཁྲོས་ནག་བསེ་ཡི་ཁྲབ་ཆེན་མཛད། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། སྟེང་ཕྱོགས་ལྷ་ཡི་ཡུལ་ལས་ཚངས་པ་དུང་གི་ཐོར་ཚུགས་ཅན་དེ་ད་རིས་ངེ་གི་གྲོགས་སྦེ་བྱོན་གནང་ཟེར་ཞུཝ་ཨིན་པས་ལགས། བར་ཕྱོགས་གཉན་གྱི་ཁམས་གསུམ་ནས། འདྲེ་གདོན་དམ་ཉམས་སྲོག་གི་བདུད། གནོད་བྱེད་སྐུ་ལ་གཉན་གྱི་ལྷ། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། གཉན་ལྷ་ཨ་ནི་འདི་ཚུ་ད་རིས་ངེ་གི་གྲོགས་ལུ་བྱོན་ཟེར་མས། འོག་ཕྱོགས་ཀླུ་ཡི་ཕོ་བྲང་ནས། ཀླུ་བདུད་ནཱ་ག་རཱ་ཛ་ཡང་། ཀླུ་འཁོར་འབུམ་སྡེ་འཁོར་བཅས་རྣམས། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། འོག་ཀླུ་ཡི་ཕོ་བྲང་ནས་ཀླུ་ཡི་རྒྱལ་པོ་ནཱ་ག་རཱ་ཛ་ཨ་ནི་འཁོར་ཀླུ་ཡི་འབུམ་འབུམ་སྦེ་བསྐོར་ཏེ་གི་སྦེ་ད་རིས་ངེ་གི་གྲོགས་ལུ་བྱོན་གནང་ཟེར་ཨིན་པས་ལགས། ད་གཡུ་ལོན་བཀོད་པའི་ཞིང་ཁམས་ལས། དེ་ལས་ད་མ་གཅིག་གོང་མའི་གཡུ་ཡི་མགྲོན། སྨྱུག་དཀར་མེ་ལོང་ལག་ན་ཐོགས། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། ད་རྗེ་བཙུན་སྒྲོལ་མ་ཨ་ནི་འདི་ཚུ་ད་ཨ་ནི་ཐུགས་རྗེ་ཅན་ཁྱེད་ཆ་ཁྱབ་སྦེ་ད་རིས་ངེ་གི་དེ་ལས་ཆ་རོགས་སྦེ་བྱོན་གནང་ཟེར། རྒྱབ་དང་དཔུང་མཛད་པར་བྱོན་གནང་ཟེར། ད་ལྷག་པར་དུ་དམིགས་བསལ་སྦེ་ར་གེ་སར་ཁོ་ར་ལུ་ཁོ་ཡི་གི་དགྲ་ལྷ་དགྲ་ལྷའི་ཚོགས་ཁང་བར་མ་ནས། སྲིད་པའི་དགྲ་ལྷ་ཆེ་དགུ་ནི་ཟེར། ད་ཨ་ནི་དགྲ་ལྷ་སྤུན་བདུན་ཡོད་དོ་མས། ཨ་ནི་ཆ་ཁྱབ་འདི་དཔའ་བརྟན་དམག་དཔོན་དགྲ་ལྷ་གཅིག། དེ་ལས་མཐུ་ཆེན་དགྲ་འདུལ་དགྲ་ལྷ་ཟེར་མི་འདི་གིས་གཉིས། སྣང་མཐའ་འབྲུག་ཆེན་དགྲ་ལྷ་ཟེར་མི་འདི་གིས་གསུམ། དྲག་རྩལ་མཐོ་པོའི་དགྲ་ལྷ་ཟེར་མི་འདི་གིས་བཞི། སྲིད་པའི་སྲོག་མཁར་དགྲ་ལྷ་ཟེར་མི་འདི་གིས་ལྔ། མདངས་ཡན་སྲོག་བཅད་དགྲ་ལྷ་ཟེར་མི་འདི་གིས་དྲུག། དེ་ལས་སྐྱེས་བུ་རང་ཆས་དགྲ་ལྷ་བདུན། དེ་ལས་བྱ་ཁྲ་དཀར་པོའི་དགྲ་ལྷ་བརྒྱད། བྲག་དམར་ཤོག་དཀར་དགྲ་ལྷ་དགུ། ཨ་ནི་འདི་ཚུ་ད་རིས་ ང་གིས་བཏོན་པའི་གི་དགྲ་ལྷ་ཨ་ནི་ཁྱེད་ཆ་ཁྱབ་སྦེ་ད་རིས་ངེ་གི་དཔུང་གྲོགས་སྦེ་ངེ་གི་སྡོང་གྲོགས་མཛད་པར་བྱོན་གནང་ཟེར་ཨིན་མས་ལགས། དེ་ལས་ད་ཚུར་མདོར་བསྡུ་བ་ཅིན་འཇིག་རྟེན་དང་འཇིག་རྟེན་ལས་འདས་པའི་གི་དཀར་ཕྱོགས་སྐྱོང་བའི་གི་ལྷ་འཇིག་རྟེན་འདས་དང་མ་འདས་པའི་དཀར་ཕྱོགས་སྐྱོང་བའི་མཐུ་རྩལ་ཅན་ཟེར་ལྷ་མཐུ་དང་ནུས་པ་བསམ་གྱིས་མི་ཁྱབ་པ་ཡོད་མི་དེ་ལས་སྣང་སྲིད་ལྷ་སྲིན་སྡེ་བརྒྱད་ག་ར་ད་རིས་གེ་སར་རྒྱལཔོ་ངེ་གི་གྲོགས་བྱོན་གནང་ཟེར་གསོལཝ་བཏབ་ཨིན་པས་ལགས། ད་ཨ་ནི་ནང་ལུ་དེའི་དུས་སུ་མ་བྱོན་ན་གེ་སར་མེན་པའི་རྟ་ལ་ཤོག་ཟེར། ང་གིས་ང་དལཝ་སྦེ་ཉམས་དགའ་ཏོག་ཏོ་སྦེ་སྡོད་པའི་གི་དུས་ལུ་ཁྱེད་ཆ་ཁྱབ་ལུ་དཀོན་མཆོག་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་དེ་ལས་ཨ་ནི་སྣང་སྲིད་ལྷ་སྲིན་སྡེ་བརྒྱད་ཁྱེད་ཆ་ཁྱབ་ལུ་ང་གིས་མཆོད་པ་མ་ཕུལ་བ་ཅིན་ང་ཡང་གེ་སར་རྒྱལཔོ་མེན་པའི་རྟགས་ཨིན་ཟེར་མས། དེའི་སྐབས་ལུ་ཏེ་ང་གིས་ཁྱོད་ལུ་མཆོད་པ་ཕུལ་གསོལ་མཆོད་འདི་ཚུ་མ་བཏུབ་བཏུབ་སྦེ་ཕུལ་ཟེར། ད་ད་རིས་ང་ལུ་ཁག་ཆེ་བའི་གི་དུས་ཚོད་ནང་ལུ་སྟབས་མ་བདེ་བའི་གི་དུས་ཚོད་ནང་ལུ་ཁྱེད་ཆ་ཁྱབ་ཀྱིས་ང་ལུ་སྐྱབས་མཛད་སྲུང་མ་མ་འབད་བ་ཅིན་ཁྱེད་ཆ་ཁྱབ་སྦེ་ཆོས་སྐྱོང་སྲུང་མ་མེན་མི་གི་རྟགས་ཨིན་སྨ་རེ་ཟེར། ད་ཨ་ནི་སྦེ་ཞུཝ་ཨིན་མས། ཆོས་སྐྱོང་བླ་མ་ཡི་དམ་མཁའ་འགྲོ་འདི་ཆོས་སྐྱོང་འདི་ཚུ་ལུ། ད་ང་དེ་ལས་འགོག་བཟའ་ཟེར་གླིང་གི་ཇོ་རུ་གེ་སར་རྒྱལཔོ་ང་དང་དེ་ལས་སྣང་སྲིད་དྲེགས་པའི་གི་སྡེ་དཔོན་ཁྱེད་ཆ་ཁྱབ་ཨ་ནི་སྣང་སྲིད་ལྷ་སྲིན་སྡེ་བརྒྱད་བླ་མ་ཡི་དམ་མཁའ་འགྲོ་ཁྱེད་ཆ་ཁྱབ་དང་གེ་སར་རྒྱལཔོ་ང་སེམས་ཅན་གྱི་དོན་དག་ལུ་སེམས་ཅན་གྱི་དོན་མཛད་པར་འོངམ་འདི་འདྲན་འདྲ་ཨིན་ཟེར་མས། ཁྱེད་དང་ང་། ང་བཅས་ཆ་ཁྱབ་དཀར་ཕྱོགས་ཡར་འདྲེན་པའི་གི་ལྕགས་ཀྱུ་བཟུམ་ཅིག་ཨིན་ཟེར་ཨིན་པས་ལགས། ནག་ཕྱོགས་བདུད་ཀྱི་སྡེ་འདི་ཚུ་མར་གཞོམ་བཏང་མི་གི་བཅོམ་བཏང་མི་གི་རལ་གྲི་ཨིན་ཟེར་མས། ང་བཅས་ཆ་ཁྱབ། ཏེ་དགོ་པའི་གི་དུས་ལུ་སྟབས་བདེ་བའི་དུས་ལུ་ང་གིས་ཁྱེད་ཆ་ཁྱབ་ལུ་མཆོད་པ་ཕུལ་ཟེར་མས། གསོལ་མཆོད་འདི་ཚུ་ལོ་ཏོག་གི་གསོལ་མཆོད་མ་བཏུབ་བཏུབ་སྦེ་ཕུལ་ཟེར་མས། ད་ཁྱེད་ཆ་ཁྱབ་ཀྱིས་ད་རེས་དགོ་པའི་དུས་ཚོད་ནང་ལུ་ཐུགས་མ་ཡེངས་པར་ང་གིས་བཅོལ་བའི་གི་ཕྲིན་ལས་འདི་ཚུ་མ་བཏུབ་བཏུབ་སྦེ་སྒྲུབ་གནང་ཟེར། གླིང་གི་གེ་སར་རྒྱལཔོ་ང་དང་ང་དགའ་ལྡན་ལྷ་ལས་ཡར་སྟེང་ཕྱོགས་ལྷ་ཡི་ཡུལ་ལས་ཟེར་ཏེ་རྫོང་ཁ་ནང་མར་འོང་མི་གི་སྐབས་ལུ་ལྷོ་ཕྱོགས་འཛམ་བུ་གླིང་སྤྱིར་བཏང་གི་དོན་དེ་གི་ནང་དོན་ཉིད་ལས་བོད་ཀྱི་དོན་དག་ལུ་གོང་མ་ལྷ་ནས་བསྐྱོད་བསྐྱོདཔ་ཨིན་ཟེར། སྐྱེ་བ་འདི་མདོ་ཁམས་གླིང་ལུ་བླངས་ཡོད་ཟེར། ཨ་ནི་གི་དུས་ལུ་ང་སྐྱེས་ཏེ་གི་སྦེ་ཨའི་གི་དབུགས་ལས་འཁྲུངས་ཏེ་གི་སྦེ་སྐྱེས་ཏེ་གི་སྦེ་ཞག་བདུན་ཕྲག་བདུན་ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ནང་འཁོད་ལུ་ཕོ་ལོ་15་ཨིན་ཟེར་མས། ང་ལོ་15་ཡར་སོ་ཡི་ཟེར་ཨིན་པས་ལགས། ཨ་ནི་ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་དགྲ་བཏུལ་དགོ་ཟེར། བདུད་དམ་ལུ་བཏགས་དགོ་ཟེར། ཨ་ནི་ལས་འགོ་བཙུགས་ཏེ་གི་སྦེ་དེ་ལས་ཏེ་ཨ་ལུ་གཞན་བཟུམ་སྦེ་མེན་ཟེར་མས། གཟུགས་ཁར་དར་དང་གོས་ཆེན་གྱི་གོ་ལ་གྱོན་རྩེདམོ་གཞན་མེན་ཟེར་མས། ང་ཨ་ནེམ་ཅིག་ལས་འགོ་བཙུགས་ཏེ་གི་སྦེ་རྩེདམོ་རྩེ་ནི་དགྲ་འཐབ་འབད་ནི་གི་དམག་རྐྱབ་ནི་གི་གྲ་སྒྲིག་ལག་ཆ་འདི་ཚུ་མདའ་དང་མདུང་སྤྲིན་དཀར་ཨ་ནི་ཚུ་གི་སྦྱང་བ་འབད། གཟུགས་ཁ་ལུ་གོ་ཁྲབ་འདི་ཚུ་མཚོན་ཆ་འདི་ཚུ་ཨ་ནི་སྦེ་རྒྱན་ཆ་འདི་ཚུ་ཨ་ནི་སྦེ་བཏགས་སྡོད་ཅི་ཟེར་མས་ལགས། ཏེ་དེ་ར་མ་ཚད་ངེ་གི་རྟ་འདི་དེ་ལས་ཨ་ནི་སྦེ་ར་ཨིན་ཟེར་སླབ་པའི་ལོ་རྒྱུས་མས་ལགས། ད་ལྟོ་ཚུན་ཚོད་ཀྱི་བར་ན་ཁོ་ལུ་དལཝ་ཟེར་མི་འདི་རྩ་དང་སྤུ་ལས་མ་སྡོད་ཟེར་མས། དགྲ་བཏུལ་དགོ་ས་བཏུལ། བདུད་གཏན་ལ་ཕབ་དགོ་ས་ཕབ་སྟེ་གི་སྦེ་ར། ཨིན་རུང་གེ་སར་རྒྱལཔོ་ང་ལུ་དགྲ་བཏུལ་ས་ནི་ཟེར་བ་ཡང་མིན་འདུག། དེ་ལས་ཏེ་དལཝ་ཐོབ་པས་ཟེར་བ་ཡང་མིན་འདུག་ཟེར། དེ་བཟུམ་སྦེ་ངེ་གི་རྟ་རྐྱང་རྒོད་ཁོ་ལུ་དེ་ལས་ཏེ་དལཝ་ཟེར་བ་མིན་འདུག། ངལ་གསོ་ཟེར་བ་ཐོབ་ནི་གི་དུས་ཚོད་མིན་འདུག་ཟེར། ཨ་ནི་འདི་ཚུ་ལོ་རྒྱུས་སྦེ་ཞུཝ་ཨིན་ཟེར། ད་ཐུགས་མ་ཡེངས་ཐུགས་མ་ཡེངས་སྨ་རེ་ཟེར། དགྲ་ལྷ་ཁྱེད་ཆ་ཁྱབ་ཟེར། ང་གེ་སར་རྒྱལཔོ་ཟེར་མི་འདི་སྤྱིར་བཏང་གི་མནོ་བསམ་བཏང་སྟེ་གི་སྦེ་སྤྱིར་བཏང་ལུ་ཕན་ས་ཡོད་ཟེར་ཅི་རུང་ར་ང་ར་ལུ་གནམ་མེད་ས་མེད་དཀའ་ངལ་ཐོནམ་ཨིན་པས་ཟེར་སླབ་མས། སྒེར་ང་ལུ་ར། ད་ཕོ་འདྲེ་ཀླུ་བཙན་རྒྱལཔོ་འདི་གིས་གཅིག། ཧོར་གྱི་རྒྱལཔོ་ཧོར་གུར་དཀར་རྒྱལཔོ་འདི་གིས་གཉིས། ང་གླིང་གེ་སར་རྒྱལཔོ་གསུམ་འདི་གོང་མ་ལྷ་ཡི་གཡུས་ཁ་ལས་ར་དམ་ཚིག་ཉམས་ཉམསཔ་ཨིན་ཟེར་མས། བར་གཉན་གྱི་ཡུལ་ལས་སྨོན་ལམ་ལོག་ལོགཔ་ཨིན་ཟེར་མས། ང་བཅས་གསུམ། ད་བོད་དབུས་ནང་ལུ་ཁ་ཤས་དགོ་དགོཔ་ཨིན་ཟེར་མས། ད་ཨ་ནི་འདི་ཚུ་གཙོ་བོ་འདི་སངས་རྒྱས་ཀྱི་བསྟན་པའི་གི་མནོ་བསམ་བཏང་སྟེ་ཨིན་ཟེར་མས། ཁོང་ཆ་ཁྱབ་སངས་རྒྱས་ཀྱི་བསྟན་པའི་གི་དགྲ། སངས་རྒྱས་ཀྱི་བསྟན་པ་ལུ་གནོདཔ་བཀལ། སེམས་ཅན་ལུ་སྡུག་བཅུག་མི་ཨིན་ཟེར་མས། ང་སངས་རྒྱས་ཀྱི་བསྟན་པ་སྲུང་མི་བདུད་དམ་ལ་བཏགས་མི་ཨིན། ཨ་ནི་འབད་ནི་འདི་གིས་ང་བཅས་གསུམ་དགྲ་བྱམས་ཤིང་འགྱོ་དགོ་མི་འདི་ངོ་མ་འདི་ར་ཨ་ནི་ཨིན་ཟེར་ཨིན་པས་ལགས། ད་རིས་བདུད་ཀྱི་ཡུལ་ལམ་ཁ་གི་འདྲེ་གིས་སྦེ་བར་ཆད་རྐྱབ་སྟེ་གི་སྦེ་བྱ་ལགཔ་ཁ་འཐབ་སྟེ་འཐབ་འོང་མི་གི་ཨ་ནི་ནང་ཡོད་མི་གི་ད་དེ་ལས་དྭངས་མའི་མུན་པའི་གི་ལ་དགུ། ཚེར་མ་ལ་ཡི་ལ་དགུ་ལོ་ཟེར། བྱེ་མའི་གི་ལ་དགུ་ལོ་ཟེར། བདུད་ཀྱི་ཆུ་དུག་ཆུ་དེ་ནང་ཡོད་མི་གི་ཟམ་དགུ། དེ་ལས་ཏེ་བདུད་ཀྱི་ཐང་ཡར་ལས་ཁ་ཙ་ཨ་ནི་ཐུགས་རྗེ་ཅན་གྱི་ལུང་བསྟན་དེ་སྨོ་ལགས། བདུད་ཀྱི་ཐང་ཨ་ཐང་ལྕམ་མོ་ཟེར་མི་ཚུ། ཨ་ནི་དེ་ལས་ཏེ་ལྟས་ངན་པ་ཆོ་འཕྲུལ་འདྲ་མ་འདྲ་ཡོད་མི་འདི་ཚུ། དེ་ལས་བྱང་མུན་པ་དྭངས་མའི་ནང་ལྟུང་དོ་སྦེ་ཡོད་མི། དེ་ལས་བདུད་ཀྱི་སྲིན་སྤུན་དགུ་ཟེར། ཨ་ནི་དེ་ལས་ཏེ་གུང་ཐང་ཆད་པའི་གི་ལ་ཁ་ཟེར། དེ་ལས་ཐང་ཆེན་སྲིན་ཐང་ཡེ་སྟོང་ཟེར། དེ་ལས་ཟད་མེད་ཐང་ཆེན་ལམ་སོ་ཟེར། ཨ་ནི་ནང་ལུ་ལམ་ཁ་གི་འདྲེ་ལམ་ཁ་གི་བདུད་མ་འདྲཝ་མ་འདྲཝ་ཁག་12་ཡོད་ཟེར་སླབ་མས་ལགས། ཨ་ནི་ཁྱེད་ཆ་ཁྱབ་ལུ་ལྷག་པར་དུ་ད་རིས་དེ་ནང་གནས་པའི་གི་འདྲེ་དང་བདུད་ཆ་ཁྱབ་ཁྱེད་ཆ་ཁྱབ་ལུ་ཟ་སོ་ཡོད་པ་ཅིན་ཁྱེད་ཆ་ཁྱབ་ལུ་ མཐུ་དང་རྫུ་འཕྲུལ་ནུས་པ་ཡོད་བཟུམ་ཅིག་འབད་བ་ཅིན་ད་རིས་ཕར་ཟུར་མ་སྡོད་པར་ངེ་གི་གདོང་འགྱིམ་སྟེ་གི་སྦེ་མཆོང་ཤོག་ཟེར། ངེ་གི་གདོང་བཟང་ཤོག་ཟེར། ཕོ་ག་དྲག་ག་ཕོ་ག་རྒྱལ་ག་ཕོ་ག་ལུ་དཔའ་རྩལ་ཡོད་ག་ད་རིས་བལྟ་གེ་ཟེར་ཨིན་ན་མེན་ན། ཨ་ནི་སྦེ་གསུངམ་ཨིན་པས། དེ་ལས་དམིགས་བསལ་སྦེ་ར་དེ་ལས་ང་བཅས་ར་གི་དགྲ་བོ་བསྒྲལཝ་ད་གི་ཚིག་ཨིན་པས། དེ་ལས་འདི་དཀྱིལ་འཁོར་གྱི་ལྷ་ཚོགས་དང་དེ་ཚུ་ལུ་དེ་ལས་འདི་ཁོང་དེ་ལས་འདི་མི་མེན་པར་ཏེ་སྨོ་ཤིག་ལགས། གཟུགས་ཅན་སྡང་བར་བྱེད་པའི་དགྲ་ཟེར་མིག་གིས་མཐོང་མི་གི་དེ་ལས་མིག་ཏོ་ཁར་འོང་མི་གི་དགྲ་མེན་པར་མི་མ་ཡིན་བདུད་དང་དེ་ཚུ་མིག་གིས་མ་མཐོང་མི་རྐྱངམ་ཅིག་འབད་ནི་དེ་གིས་ཏེ་དེ་ཚུ་གི་ཆ་རོགས་འདི་ཆོས་སྐྱོང་སྲུང་མ་དེ་ཚུ་ལུ་གིས་བསྐུལ་ཞིནམ་ལས་ཁོང་གིས་དམ་ལ་བཏགས་དགོ་པས་ཏེ། མི་དང་མི་བཟུམ་ཅིག་འབད་བ་ཅིན་མི་གི་རྐྱངམ་ཅིག་འདི་མི་གིས་རྐྱབ་སྟེ་གི་སྦེ་ཏེ་ཕར་ལས་གྱི་ཅུ་བླུག་ནཱ་ལས་ཕར་ཡང་གྱི་ཅུ་ར་བླུག་ནི་མས། ཕར་ལས་སྤྲིན་དཀར་བླུག་ནཱ་ལས་ཕར་ཡང་སྤྲིན་དཀར་ར་བླུག་ནི་མས། དེ་ལས་འདི་ཕར་ལས་ག་འབད་མི་འདི་ནཱ་ལས་འབད་ནི་མས། ཏེ་དངོས་མེད་ལྷ་འདྲེ་འབད་ནི་འདི་གིས་ཏེ་དངོས་མེད་ལྷ་འདྲེ་གི་རྐྱངམ་ཅིག་འདི་ད་ཨ་ནི་ཆོས་སྐྱོང་སྲུང་མ་འདི་ཚུ་གིས་ར་རྐྱབ་དགོ་ནི་འདི་གིས་དོ་རུང་དམིགས་བསལ་སྦེ་ར་རྒྱལཔོ་གི་དཀྱིལ་འཁོར་གྱི་དེ་ལས་འདི་ཕྱོགས་བཞི་གི་ད་ཨ་ནི་སྲུང་མ་འདི་ཚུ་ལུ་དེ་ལས་འདི་ང་བཅས་ར་བཟུམ་ཅིག་འབད་བ་ཅིན་བཀའ་བསྒོ་འདི་ཚུ་གནངམ་ཨིན་མས། ཨ་ནི་སྦེ་འབད་དགོ་ཟེར། ཧཱུྃ་བྷྱོ་ཟེར། དཀྱིལ་འཁོར་ཆེན་པོའི་སྒོ་སྲུང་ཤར་ཕྱོགས་ནས། ལོག་འདྲེན་འགུགས་པར་བྱེད་པའི་ལྕགས་ཀྱུ་ཐོགས་ཟེར། ཁྱོད་ཀྱི་ལམ་འདྲེན་འཁོར་བཅས་མ་ལུས་པ། ཁུག་ཅིག་བཛྲ་ཨང་གུ་ཤཱནྟ་ཟེར། དཀྱིལ་འཁོར་གྱི་སྒོ་སྲུང་ཤར་ཕྱོགས་ན་ཡོད་མི་གི་ཆོས་སྐྱོང་སྲུང་མ་འདི་ཚུ་གིས་ལོག་འདྲེན་བདུད་གདུག་པ་ཅན་འདི་ཚུ་ཁྱེད་ཆ་ཁྱབ་ཀྱི་ཕྱག་ལུ་ལྕགས་ཀྱུ་བསྣམས་ཞིནམ་ལས་ཨ་ནི་ལམ་ཁ་གི་འདྲེ་ཁོང་ཆ་ཁྱབ་ག་ར་ཚུར་བཀུག་ཤིག་ཟེར། ཅིག་ཁོང་བཟུང་ཤིག་ཟེར་ཨ་ནི་གསུངམ་ཨིན་མས། ཧཱུྃ་བྷྱོ་ཟེར། དཀྱིལ་འཁོར་ཆེན་པོའི་སྒོ་སྲུང་ལྷོ་ཕྱོགས་ནས། ལོག་འདྲེན་འཆིང་བར་བྱེད་པའི་ཞགས་པ་ཐོགས། ཁྱོད་ཀྱི་ལམ་འདྲེན་འཁོར་བཅས་མ་ལུས་པ། འཆིང་བར་གྱིས་ཤིག་བཛྲ་པཱ་ཤ་ཧཱུྃ་ཟེར། དཀྱིལ་འཁོར་གྱི་ཆེན་པོའི་གི་སྒོ་སྲུང་ལྷོ་ཡི་ཁ་ཐུག་ལུ་སྡོད་མི་འདི་ཚུ་གིས་ལོག་འདྲེན་གདུག་པ་ཅན་ཨ་ནི་ལམ་ཁ་ལུ་ལམ་བཀག་མི་གི་འདྲེ་སྲིན་གདུག་པ་ཅན་ཁོང་ཆ་ཁྱབ་ཁྱེད་ཆ་ཁྱབ་ཀྱིས་ཞགསཔ་གིས་སྦེ་ཐགཔ་གིས་སྦེ་ཁོང་བསྡམས་ཤིག་ཟེར། ཁོང་བཟུང་ཤིག་ཟེར། ཁོང་བཅིངས་ཤིག་ཟེར་ཨ་ནི་གསུངམ་མས། དེ་ལས་ཧཱུྃ་བྷྱོ། དཀྱིལ་འཁོར་ཆེན་པོའི་སྒོ་སྲུང་ནུབ་ཕྱོགས་ནས། ལོག་འདྲེན་སྡོམ་པར་བྱེད་པའི་ལྕགས་སྒྲོག་སྒྲོགས། ཁྱོད་ཀྱི་ལམ་འདྲེན་འཁོར་བཅས་མ་ལུས་པ། སྡོམ་པར་གྱིས་ཤིག་བཛྲ་ཕོ་བྲང་པོ་ཟེར། དེ་ལས་འདི་དཀྱིལ་འཁོར་གྱི་ཆེན་པོའི་གི་སྒོ་སྲུང་ནུབ་ཕྱོགས་ན་ཡོད་མི་གི་ཆ་ཁྱབ་ཀྱིས་ཨ་ནི་ལམ་ཁ་ལུ་ལམ་བཀག་བཞག་མི་གི་འདྲེ་སྲིན་གདུག་པ་ཅན་འདི་ཚུ་ཁྱེད་ཀྱིས་ལྕགས་སྒྲོག་གིས་སྦེ་ལྕགས་ཀྱི་ཐགཔ་གིས་ཨ་ནི་སྦེ་བསྡམས་ཞིནམ་ལས་ཁོང་སྤར་མ་ཚུགསཔ་བཟོ་ཟེར། ཧཱུྃ་བྷྱོ། དཀྱིལ་འཁོར་ཆེན་པོའི་སྒོ་སྲུང་བྱང་ཕྱོགས་ནས། ལོག་འདྲེན་མྱོས་པར་བྱེད་པའི་དྲིལ་བུ་ཐོགས། ཁྱོད་ཀྱི་ལམ་འདྲེན་འཁོར་བཅས་མ་ལུས་པ། མྱོས་པར་གྱིས་ཤིག་བཛྲ་གནྡྷེ་ཧོ་ཟེར། དཀྱིལ་འཁོར་གྱི་སྒོ་སྲུང་བྱང་ཕྱོགས་ན་ཡོད་མི་གི་ཆོས་སྐྱོང་སྲུང་མ་ཁྱེད་ཆ་ཁྱབ་ཀྱིས་ཕྱག་ལུ་དྲིལབུ་འདི་གིས་སྦེ་དཀྲོག་ཞིནམ་ལས་དྲིལབུ་གི་སྐད་དྲིལབུ་སི་འདི་གིས་སྦེ་ཁོང་གི་རྣམ་ཅོ་དང་ཀླདཔ་འདི་ཚུ་དཀྲུགས་ཏེ་གིས་སྦེ་རྣམ་ཅོ་ཡང་བཀག་ས་ས། དེ་ལས་ཀླདཔ་དཀྲུགས་ཏེ་གིས་སྦེ་ཁོང་ཆ་ཁྱབ་ཆོས་ལོག་བཟོ་བཏང་ད་མནོ་བསམ་ར་བཏང་མ་ཚུགས་པའི་བཟོ་བཏང་ད་ཟེར། ཀྱེ་ཀྱེ་སོ་སོ་ལྷ་རྒྱལ་ལོ་ཟེར། ཨ་ནི་སྦེ་གེ་སར་རྒྱལཔོ་འདི་གིས་སེམས་ཀྱི་གཏིང་ལས་ཐུགས་ཀྱི་གཏིང་ལས་ར་དེ་རུ་གདུང་ཤུགས་མོས་གུས་དྲག་པོའི་གི་ཐོག་ལས་སྦེ་ལྷ་བོ་ཀླུ་འདི་ཚུ་བསྐུལ། བླ་མ་ཡི་དམ་མཁའ་འགྲོ་ཆོས་སྐྱོང་འདི་ཚུ་ལུ་ཆ་རོགས་སྦེ་རྒྱབ་དང་དཔུང་སྦེ་ཚུད་སྦེ་ཨ་ནི་སྦེ་གསུམ་ཅིག་ར་ཁོ་གླུ་འདི་བཏང་ཨ་ནི་སྡོད་པའི་བར་ན་ཁོ་ར་དཔྱ་རེ་རྣམ་རྟོག་མེད་སི་སི་སྦེ་གནམ་མེད་ས་མེད་ཀྱི་འཇིགས་སྒྲ་ཅིག་ཐོན་ཡི་ཟེར་ཨིན་པས་ལགས། ཧེ་མ་ལས་གནམ་མི་ཐལ་ཟེར་སླབ་སོང་པ་གིས་སྡོད་སྡོདཔ་ན་འབད་བ་ཅིན་ཕྱོགས་ཤར་གྱི་ཁ་ཐུག་ལས་ཡར་ནམ་མཁའ་ལས་ཕར་ཕྱོགས་ཤར་གྱི་ཁ་ཐུག་ལས་ས་སྨུག་གནམ་མེད་ས་མེད་དམརཔོ་སྦེ་མས་ཟེར་མས། ས་སྨུག་འདྲོག་སི་སི་སྦེ་དམརཔོ་སྦེ་སྤུབས་མཐོང་ཡི་ཟེར་མས། ལྷོ་གི་ཁ་ཐུག་ལས་ས་སྨུག་གནམ་མེད་ས་མེད་གནགཔོ་སྦེ། ནུབ་ཀྱི་ཁ་ཐུག་ལས་ས་སྨུག་དེ་གོ་རེ་རེ་སྦེ། བྱང་གི་ཁ་ཐུག་ལས་ས་སྨུག་ཁམ་ནག་ཟེར་ཏེ་གནག་སྦེ་མེན་ག་མེན་སྦེ་འདྲོག་སི་སི་སྦེ། ཨ་ནི་མདོར་བསྡུ་བ་ཅིན་གནམ་སྟོང་མི་གི་སྦུག་ལས་ཕྱོགས་བཞི་མཚམས་བརྒྱད་ལས་དེ་ལས་ཏེ་ས་སྨུག་མ་འདྲཝ་མ་འདྲཝ་སྦེ་སྤུབས་སྦེ་ཞིནམ་དེ་ལས་ཏེ་ས་སྨུག་འདི་ཚུ་གཅིག་ཁར་བསྡོམས། དེ་ལས་ས་སྨུག་འདི་ཚུ་ཁོང་ར་ཆ་ཁྱབ་ཟིན་དོ་བཟུམ་སྦེ་གནམ་མེད་ས་མེད་ཨ་ནི་སྦེ་འབད་བའི་གི་སྦུག་ལས་དེ་ལས་ཏེ་གློག་འདི་ཚུ་སྐྱེམ། འདྲོག་སི་སི་སྦེ་མེ་ལྕེ་ཐར་ཐོར་དང་གློག་འདི་ཚུ་སྐྱེམ། དེ་ལས་ཏེ་གནམ་དང་ས་གཉིས་ཁ་འཐབ་དོ་བཟུམ་གྱི་འབྲུག་གི་སྐད་ཨ་ནི་གི་སྦུག་ལས་གནམ་མེད་ས་མེད་དེ་ལས་ཏེ་དོན་ཧིང་ག་ས་ས་མགུ་ཏོ་ཡང་ག་ས་ས་དྲན་མེད་བརྒྱལ་ས་ས་གི་འབྲུག་གི་སྒྲ་འདི་ཏེ་ས་སྨུག་གི་སྦུག་ལས་ཕར་ལུ་གློག་ཟེར་ཅིག་སྐྱེམ། དེ་གི་སྦུག་ལས་ཕར་དེ་ལས་མེ་ཟིམ་གནམ་མེད་ས་མེད་ཐ་རུ་ཏོ་དང་ཐོན། དེ་ལས་ཏེ་དེ་གི་ནང་ལུ་སེརཝ་གནམ་མེད་ས་མེད་འཇིགས་སྒྲ་བཏོན་ཏེ་གི་སྦེ་སེརཝ་སྦོམ་ཤོས་འདི་ཚུ་རྟ་གི་མགུ་ཏོ་བཟུམ་སྦེ་འདུག་ཟེར་ཨིན་མས་ལགས། སེརཝ་ཆུང་ཤོས་འདི་ཚུ་དེ་ལས་ཏེ་བྱ་གི་མགུ་ཏོ་བཟུམ་སྦེ་ཨ་ནི་བཟུམ་སྦེ་གནམ་མེད་ས་མེད་ཐོག་ཕབ་ཐོག་ཕབ་མས། ཏེ་ཨ་ནི་ལྷ་འདྲེ་འདི་ཚུ་གིས་མཐུ་དང་རྫུ་འཕྲུལ་སྟོན་ཏེ་མས། ཨ་ནི་སྦེ་ཡུན་རིངམོ་སྦེ་བབས་ཏེ་གི་སྦེ་སྡོད་པའི་གློག་གནམ་མེད་ས་མེད་གློག་སྐྱེམ། ཨ་ནི་གི་སྦུག་ལས་ཚུར་ཏེ་ལྷ་འདྲེ་འདི་ཚུ་གིས་ཏེ་མཐུ་དང་རྫུ་འཕྲུལ་ནུས་པ་བསམ་གྱིས་མི་ཁྱབ་པ་ཅིག་སྟོན་ཞིནམ་ལས་མ་པ་ཨིན་ན་ཨ་ནི་འདྲེ་འདི་ཨ་ནི་ཡོད་མི་གི་ལམ་ཁར་ཡོད་མི་གི་ཏེ་ལམ་ཁ་གི་བར་ཆད་རྐྱབ་མི་གི་འདྲེ་དང་བདུད་ཨ་ནི་ཚུ་ཨིན་པས་ཏེ། ཨིན་ས་ཅི་རུང་ར་ཁོང་གི་རྣམ་པ་ལུ་ད་ཨ་ནི་སྤྲིན་དང་ས་སྨུག་གློག་གི་སྦུག་ལས་ཚུར་སྡིག་པ་ར་ཛ་གནམ་མེད་ས་མེད་སྡིག་པ་ར་ཛ་འདྲོག་སི་སི་སྦེ། དེ་ལས་ཏེ་སྡིག་པ་ར་ཛ་རྐྱངམ་ཅིག་མེན་པར་སྦུལ། གནམ་མེད་ས་མེད་སྦུལ་སྤྱི་བོ་ཅིག་སྦོམ་སྦེ། དེ་ལས་ཏེ་སྦལཔ་སྦལཔ་གནམ་མེད་ས་མེད་སྦལཔ་ཆུང་ཀུ་སྦེ་མེན་པར་སྦལཔ་རི་བཟུམ་སྦེ་ལོང་། དེ་ལས་ཉ་དེ་ལས་ཏེ་འབབ་ཤིང་ཨ་ནི་བཟུམ་མའི་གི་ཏེ་སྲོག་ཆགས་ཀྱི་གཟུགས་བརྙན་མ་འདྲཝ་མ་འདྲཝ་སྦེ་གེ་སར་རྒྱལ་པོའི་གི་གདོང་གི་མཆོང་ཡར་ལུ་གི་མར་མཆོང་། ད་ཨ་ནི་འོངམ་ད་ལུ་གེ་སར་གྱིས་ཐུགས་བཞེད་གནང་ཡི་ཟེར་མས། ཡ་ད་འབདན་ཏེ་ཐད་རི་བ་རི་ར་ཨ་ནི་ལམ་ཁར་ཡོད་པའི་གི་ལམ་ཁ་གི་འདྲེ་སྲིན་གདུག་པ་ཅན་ཨ་ནི་ཁོང་ཆ་ཁྱབ་ཀྱི་ཆོ་འཕྲུལ་ཨིན་སྨ་རེ་ཟེར། སངས་རྒྱས་ཀྱི་བསྟན་པའི་གི་དགྲ་བོ་སེམས་ཅན་ལུ་གནོད་པ་བཀལ་མི་འདི་ཚུ་ཁོང་ཐད་རི་བ་རི་ཨིན་པས། ད་རེས་ཁོང་ཕུད་རྡོག་ཅིག་ར་གསོན་པོ་སྦེ་མི་བཏང་ཟེར། ད་རེས་ཁོང་ཕུད་རྡོག་ཅིག་ར་གསོན་པོ་སྦེ་ཤོར་སོང་རུང་དེ་གིས་ལེགས་ཤོམ་མེད། མ་འོངས་པ་ནང་ལུ་དོ་རུང་ཁོང་གིས་བསྟན་པ་དང་སེམས་ཅན་ལུ་གནོདཔ་དེ་ར་འདི་འོང་། ད་རེས་ཁོང་ཕུད་རྡོག་ཅིག་ར་ལྷག་རྒྱུ་ར་མེད་པར་དམ་ལ་བཏགས་དགོ་ཟེར་ཐུགས་བཞེད་གནང་མི་ཤུལ་ཏེ་ད་ཁོང་ཞི་བའི་གི་དུས་མ་ཚུགས་ནི་འདི་གིས་དེ་ལས་ཏེ་དྲག་པོའི་གི་དེ་ལས་མཛད་པ་གི་ཐོག་ལས་སྦེ་ར་དེ་ལས་ཏེ་སྟ་རེ་བྲག་རི་ཧབ་ཤ་འདི་ཕྱག་ལུ་བསྣམས་མི་ཤུལ་ཏེ་ང་བཅས་ར་ཏེ་དེ་ལས་ཁོང་ཆ་ཁྱབ་མཆོངམ་ད་དེ་ལས་ཨ་ནི་ནང་ལུ་ཏེ་རེ་བཞིན་དུ་ཏེ་ཡར་ལུ་མགུ་ཏོ་བཀོ་ཡར་ལུ་སྐེདཔ་བཅད་བཀོ་ཡར་ལུ་རྐངམ་ལགཔ་བཅད་བཀོ་ཡར་ལུ་མགུ་ལས་མཇུག་ཚུན་ཚོད་ནང་འཁོད་ལུ་གཤག་བཏང་ཕར་ཕར་གཏོར་ཚུར་ཚུར་གཏོར་ཨ་ནི་སྦེ་ཕུད་རྡོག་ཅིག་ར་ལྷག་རྒྱུ་ར་མེད་པར་ཨ་ནི་ནང་ལུ་དེ་ལས་གེ་སར་རྒྱལཔོ་ཁོ་རའི་གི་མཐུ་དང་ནུས་པ་དེ་ལས་ཏེ་ཆོས་སྐྱོང་སྲུང་མ་ཨ་ནི་འདི་ཚུ་གི་རྒྱབ་དང་དཔུང་ལུ་བརྟེན་ཏེ་གིས་སྦེ་ཨ་ནི་ལམ་ཁ་གི་འདྲེ་སྲིན་གདུག་པ་ཅན་འདི་ཚུ་ལྷག་རྒྱུ་ར་མེད་པར་ཏེ་ཚར་བཅད་དེ་བཏང་ཡི་ཟེར་ཨིན་པས་ལགས། དེ་ལས་ཁོང་ཆ་ཁྱབ་ཚར་བཅད་བཏང་སོང་ཅིན་དེ་ལས་ཏེ་ཕྱག་གི་སྟ་རེ་བྲག་རི་ཧབ་ཤ་འདི་གིས་དེ་ལས་ཏེ་ནམ་མཁའ་ལུ་འཕྱར། དེ་ལས་ཏེ་ཁོ་རའི་གི་མཐུ་སྟོབས་ནུས་པ་ཡོད་ཚད་ཅིག་སྟོན་པའི་ཁར་ལུ་ལྷ་དང་བླ་མ་ཆོས་སྐྱོང་འདི་ཚུ་གི་མཐུ་དང་ནུས་པ་ཡང་ཁོ་ལུ་བྱིན་ཏེ་གིས་སྦེ་ད་ཨ་ནི་ཕྱག་ལུ་ཞུ། ཏེ་ཨ་ནི་གི་བྱག་འདི་ཤུལ་ར་མེད་པར་སྟ་རེ་འདི་གིས་ཏེ་ང་བཅས་ར་ད་ནཱ་བཟུམ་ཅིག་འབད་བ་ཅིན་རྡོ་རྗེ་གི་རྡོ་བཟུམ་སྦེ་དེ་ལས་ཏེ་ཕར་ཕར་བཏེག་ཚུར་ཚུར་བཏེག་སྟེ་གིས་སྦེ་འབད་ཞིནམ་ཏེ་ཨ་ནི་གི་ལམ་བྱག་དང་བྱག་ཆུ་ཅིག་ར་མ་ཐལ་བར་སྡོད་མི་འདི་དེ་ལས་ཏེ་རི་ཟེར་མི་འདི་བྱག་ཟེར་མི་འདི་མ་པ་ལས་ར་མེདཔ་སྦེ་ཏེ་ཧིང་སངས་ས་སྦེ་བཟོ་བཏང་ད་ཡི་ཟེར་ཨིན་པས་ལགས། ད་ཨ་ནི་ནང་གི་དེ་ལས་འདྲེ་སྲིན་གདུག་པ་ཅན་འདི་ཚུ་ཐལ་བར་བརླག། དེ་ལས་ཏེ་བྱག་དང་ཨ་ནི་འདི་ཚུ་ག་ར་དེ་ཚེ་ང་ལས་ད་ཨ་ནི་ལྟ་བུ་ན་བུ་ནག་དུང་དུ་སྦེ་དེ་ལས་ཏེ་མི་དང་སེམས་ཅན་འདི་ཚུ་མ་པ་ལས་ར་མ་ཐལ་བར་སྡོད་མི་འདི་ཨ་ནཱ་ལམ་ཁར་ཡོད་མི་གི་འདྲེ་དང་བདུད་ཀྱི་ཆོ་འཕྲུལ་འབད་ནི་འདི་གིས་ཏེ་ཁོང་ཆ་ཁྱབ་སྡོད་སའི་གི་གནས་ཁང་དེ་ལས་ཏེ་ནཱ་ཁོང་ར་ཆ་ཁྱབ་སྦེ་མེདཔ་བཟོ་སའི་སྒང་ལས་དེ་ལས་ཏེ་གནམ་མེད་ཧིང་སངས་ས་སྦེ་དེ་ལས་ཏེ་ཡར་སོ་ལོ་ཟེར་ཨིན་པས་ལགས། དེ་ནང་ལུ་ནག་དུང་དུ་ཟེར་མི་འདི་ག་ནི་མེད་པར་ཧིང་སངས་ས་སྦེ་དེ་ལས་དགའ་ཏོག་ཏོ་སྦེ་ད་ཨ་ནི་སྦེ་ཐལ་སོ་ཡི་ཟེར་ཨིན་མས་ལགས། དེ་ལས་ཏེ་ནཱ་ལས་རིམ་པ་བཞིན་དུ་བྱོན་ཏེ་གིས་སྦེ་ད་ཨ་ནཱ་འདི་ཚུ་བཏུལ་སའི་སྒང་ལས་གཞན་མི་འདི་ཚུ་ཨ་ཙི་འཇམ་མས་ཟེར་ཨིན་མས་ལགས། དེ་ལས་ཏེ་བུད་མེད་ཀྱི་རིགས་འདི་ཚུ་ཡང་ཤི། དེ་ལས་ཏེ་ནཱ་ལས་ཕར་ཡོད་མི་གི་དེ་ལས་ལམ་བདའ་ཡོད་མི་གི་ཏེ་སྟབས་མ་བདེཝ་དེ་ལས་ཏེ་འདི་ཚུ་ག་ར་བཏུལ་ཏེ་གིས་སྦེ་དེ་ལས་ཏེ་བདུད་ཀྱི་ཆུ་དགུ་ཨ་ནི་འགྱོ་སའི་གི་ལམ་འདི་དེ་ལས་ཏེ་མར་ལས་ཀྱི་གདུག་པ་ཅན་འདི་ཚུ་བཏུལ་སའི་སྒང་ལས་ཏེ་ཆུ་འདི་ཚུ་རང་བཞིན་གྱིས་ར་དུག་སྦེ་མེན་པར་སྤྱིར་བཏང་གི་ཆུ་སྦེ་འགྱུར། དེ་ལས་དེ་ཁ་ལས་ཕར་གྱི་ཟམ་འདི་ཚུ་ཉེན་ཁ་ཅན་ཨིན། ཨ་ནི་ཟམ་འདི་ཚུ་ཁར་རྐངམ་བཀལཝ་ཙམ་ཅིག་གིས་ར་ཏེ་དེ་ནང་ལས་ཕར་ལུ་ཏེ་ཐར་ར་མི་ཚུགས་དོ་མས། ཨ་ནི་འདི་ཚུ་ཏེ་གསེར་གྱི་ཟམ་སྦེ་ཨ་ནི་སྦེ་འགྱོ་སྟེ་གིས་སྦེ་དེ་ལས་ལྟས་ངན་པ་ཆོ་འཕྲུལ་ངན་པ་འདི་ཚུ་ག་ར་ཞི་སྟེ་གིས་སྦེ་ཏེ་ཨ་ནི་ཕར་གྱི་ཡུལ་འདི་ཏེ་ང་བཅས་ར་ལམ་འགྱོ་སྒོ་བདེ་ཏོག་ཏོ་སྟབས་བདེ་ཏོག་ཏོ་སྦེ་ལྷའི་ཞིང་ཁམས་བཟུམ་སྦེ་དེ་ལས་ཏེ་འགྱུར་བཏང་ཡི་ཟེར་ཨིན་པས་ལགས། ཏེ་ཨ་ནི་ཧེ་མ་ཨ་ནཱ་ཕར་གྱི་ས་གོ་འདི་ང་བཅས་ར་ཤི་ཞིནམ་ལས་ཏེ་བར་དོ་ལུ་འཁྱམས་དོ་བཟུམ་སྦེ་བར་དོ་ལུ་ལྷོད་སོངམ་བཟུམ་སྦེ་གི་སྲིད་པ་བར་དོ་ནང་ལྷོད་སོངམ་བཟུམ་སྦེ་གི་དེ་ལས་འཇིགས་སྐྲག་དང་སྟབས་མ་བདེཝ་ཡོད་མི་འདི་ཚུ་དུས་ཨ་ནཱ་ལས་འགོ་བཙུགས་ཏེ་གིས་སྦེ་གེ་སར་རྒྱལ་པོའི་གི་ཐུགས་རྗེ་སྨོན་ལམ་དེ་ལས་ཏེ་ཆོས་སྐྱོང་སྲུང་མའི་གི་རྒྱབ་དང་དཔུང་གཉེན་ཏེ་ཨ་ནི་ལུ་བརྟེན་ཏེ་གིས་སྦེ་དེ་ལས་ཏེ་ད་ནཱ་ལས་ཨ་ནི་ལུ་འགྱོ་བའི་སྒང་ལས་ད་མི་མཐུ་སྟོབས་ནུས་པ་ཡོད་མི་འདི་ཚུ་གིས་ཕར་བཞག་མི་ཉམ་ཆུང་ང་བཅས་ར་གི་མགོ་ནག་མི་སྤྱིར་བཏང་ཅིག་གིས་འགྱོ་རུང་དེ་ནཱ་ལས་ཕར་ཉིནམ་འགྱོ་རུང་འགྱོ་ཕྱི་རུ་འགྱོ་རུང་འགྱོ་བདུད་དང་འདྲེ་ལོ་ཟེར་མི་ཚུ་མིང་ར་མེད་པར་སྟབས་མ་བདེཝ་ག་ནི་མེད་པར་སྦེ་ད་ཨ་ནི་སྦེ་བཟོ་གནང་ཡི་ཟེར་ཨིན་པས་ལགས། ད་ཨ་ནི་ཏེ་ད་རེས་ནངས་པ་ང་བཅས་ལུ་ད་ཨ་ནི་སྦེ་ག་ནི་འདི་ར་བདུད་ཀྱི་གནོད་པ་མེད་མི་འདི་དང་ཕུ་གི་ཨ་ནི་སྦེ་བླ་མ་དང་ཁོང་ཆ་ཁྱབ་ཀྱི་ཐུགས་རྗེ་བྱིན་རླབས་ཨིན་ཟེར་མི་ད་ཨ་ནི་སྦེ་ད་ཨ་ནི་སྦེ་བཟོ་གནང་ཡི་ཟེར་མས། དེ་ལས་འབདན་ཏེ་ཁོང་ར་གཉིས་ཏེ་དེ་ལས་ནཱ་ལས་ཕར་སྦེ་དེ་ལས་ཏེ་བྱོནམ་ད་ལུ་ད་ཨ་ནི་ཐུགས་རྗེ་ཅན་གྱི་དེ་ལས་ཏེ་ལུང་བསྟན་གནང་མི་གི་དེ་ལས་ཏེ་ཐང་དཀརཔོ་ཅིག་ཡོད་ཟེར་གསུངས་ཡོདཔ་སྨོ་ལགས། ད་ཨ་ནི་གི་བདའ་སྟེ་གིས་སྦེ་བྱོནམ་ད་ལུ་ཏེ་ཧེ་མ་གུ་རུ་རིན་པོ་ཆེ་གི་དེ་ལས་ཏེ་སྒྲུབ་ཆུ་ཡོད་ཟེར་མི་འདི་གི་ད་ཨ་ནི་བྱག་ཕུག་ཅིག་འདུག་ཟེར་མས། ཨ་ནི་གི་ནང་ན་ལུ་ཏེ་ཉིནམ་གསུམ་ཨ་ནི་ཐུགས་རྗེ་ཆེན་པོའི་གི་ལུང་བསྟན་དང་འཁྲིལ་ཏེ་གིས་སྦེ་ད་ཨ་ནཱ་ལུ་སྐུ་མཉེལ་གནང་བཞུགསཔ་ད་ལུ་ཏེ་དེ་ནང་གི་བཞེས་ནི་བཅའ་ནི་འདི་ཚུ་ག་ར་ཏེ་ག་ཅི་ལོ་མཁའ་འགྲོ་མ་འདི་ཚུ་གིས་ཕུལ་ཏེ་གིས་སྦེ་དེ་ནང་ཡོད་མི་གི་མི་མ་ཡིན་དང་ཨ་ནི་འདི་ཚུ་གིས་སྦེ་ཕྱག་དང་ཞབས་ཏོག་ཞུ་སྟེ་གིས་སྦེ་ཏེ་ཐང་དགའ་བ་ལུ་ བྱག་ཕུག་ག་བ་ལུ་དེ་ནས་དེ་ནང་ལུ་ཏེ་མེ་ཏོག་གི་རིགས་ཅི་རིགས་སྣ་ཚོགས་ཤར་ཏེ་གི་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ཟེར་ཨིན་མས་ལགས། ད་ཨ་ནི་ནང་ལུ་ཏེ་དགུང་ཞག་གསུམ་དེ་ལས་ཏེ་སྐུ་ངལ་གནང་སྦེ་ཨ་ནཱ་བཞུགས་སྦེ་དེ་ལས་འབདན་ད་དགུང་ཞག་གསུམ་གྱི་རྒྱབ་ཁ་ལས་ད་དེ་སྦེ་སྡོད་པ་མི་བཏུབ་ཟེར་དེ་ལས་ནཱ་ལས་རིམ་པ་བཞིན་དུ་ཏེ་བདུད་ཀྱི་ཡུལ་འདི་གིམ་འདི་ར་བྱོན་ཡི་ཟེར་ཨིན་པས་ལགས། ད་ཨ་ནི་སྦེ་བྱོནམ་ད་ལུ་ཉིནམ་གཅིག་ཟེརཝ་ད་ལུ་དོ་རུང་གནམ་མེད་ས་མེད་རྫ་རི་གནམ་མེད་ས་མེད་སྦོམ་སྤྱི་ཏོག་ལ་འདི་གི་སྤྱི་ཏོག་འདི་ཡང་ནམ་མཁའ་ཡང་རེག་ས་ས་སྦེ་དེ་ནང་ལུ་ཏེ་ལྷོདཔ་ད་ལུ་ཏེ་སྦོ་ལོགས་ཁར་ལྷོད་བལྟཝ་ད་འབད་བ་ཅིན་ཏེ་རྫ་རོ་འདི་ནང་ལུ་ཏེ་ཡང་རྩྭ་ཟེརཝ་མིན་ནུག་ཟེར་མས། ཡང་ཆུ་ཟེརཝ་མིན་ནུག་ཟེར་མས། ད་ཨ་ནི་ནང་ལུ་གནམ་མེད་ས་མེད་ཉམས་མ་དགའ་སི་སི་དོ་རུང་དེ་ནང་ལུ་འཇིགས་སྐྲག་སེམས་ཁ་ལུ་འབད་ར་འཁྲུལ་སྣང་འཇིགས་སྐྲག་འདི་ཚུ་མ་འདྲཝ་མ་འདྲཝ་སྦེ་ཤརཝ་མས་ཟེར་སླབ་སོ་པའི་གི། ད་ཨ་ནི་གི་རྫ་རོང་འདི་གི་ཏེ་གི་ཁུག་ཅིག་ནང་ལུ་གཡག་ཨ་རྒས་ཨ་རྒས་ཅིག་འདུག་ཟེར་མས། ཡང་རྩྭ་ཟ་ནི་མ་ཐོབ། ཡང་ཆུ་འཐུང་ནི་མ་ཐོབ་པར་ཁོ་ཏེ་ཡར་ལོངམ་ད་ཁོ་མེན་མར་ས་ཁར་ཤོར་ཏེ་གི་སྦེ་དེ་ལས་ཏེ་རྩ་དང་པོ་ལས་ཡར་ལོང་མ་ཐལ་བར་དེ་ལས་ཏེ་མགུ་ཏོ་ཡར་འཐུ་ལོང་འགྱོ་དགོ་མནོ་རུང་འགྱོ་མ་ཚུགས། ཁ་སྐོམ་སྐོམ་སྐམ་མིག་ཏོ་ཏེ་ཤི་གེ་ཟེར་ཤི་མ་བཏུབ། མིག་ཏོ་གནམ་མེད་ས་མེད་ཧྲིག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 ་བཏང་སྦེ་དེ་ལས་ཏེ་ཆུ་དྲན་དེ་ལས་ཏེ་རྩྭ་དྲན་ཏེ་གི་སྦེ་ད་ཨ་ནི་སྦེ་སྡོད་མི་ཅིག་སྐོམ་ཚི་ལང་སྟེ་ཏེ་གོ་ཧྲོག་ཧྲོག་ཧྲོག་སྦེ་སྡོད་མི་ཅིག་མིག་ཏོ་ནང་ལས་མིག་ཆུ་ཡང་ཏེ་འབག་འབུབ་བཏང་ཐོན་སྦེ་ད་ཨ་ནི་སྦེ་སྡོད་ནུག་ཟེར་མས། ད་ཨ་ནི་ངོ་མ་འདི་ད་ཨ་ནི་བདུད་ཀྱི་གཡག་ཁམ་པ་རུ་རིང་ཟེར་མི་ཅིག་ཡོད་ས་ཅིག་སྨོ་ལགས། ཨ་ནི་ཨིན་པས་ཟེར་མས། ཏེ་ཨིན་རུང་ར་ཏེ་ཨ་ནི་སྦེ་ཏེ་ཁོང་ལུ་གནོདཔ་བཀལ་ནི་སྦེ་གེ་སར་རྒྱལཔོ་ལུ་གནོདཔ་བཀལ་ནི་སྦེ་ཏེ་གཡག་ཨ་ནི་འདི་ལུ་དེ་ལས་ཏེ་སྤྲུལ་ཏེ་སྡོདཔ་ཨིན་པས་ཏེ། ད་ཨ་ནི་མཐོངམ་ད་ལུ་ཏེ་གཡག་འདི་གིས་འབད་བཞག་ནི་གི་བལྟ་སྟེ་གི་སྦེ་ཏེ་མི་འདི་དང་དེ་ལས་ཏེ་སེམས་ཁ་ལུ་ཆོས་ཡོད་མི་མི་འདི་ཚུ་ཏེ་སྙིང་རྗེ་མ་སྐྱེ་ནི་ག་ཅི་མི་སྐྱེ་ནི། ཤ་ཟ་སྲིན་པོ་ཨིན་ས་ཅི་རུང་ར་སྙིང་རྗེ་སྐྱེ་གནམ་མེད་ས་མེད་ཉམ་ཐག་སྟེ་གི་སྦེ་ད་ཨ་ནི་སྦེ་སྡོད་ནུག་ཟེར་མས། གཟུགས་ཡང་གནམ་མེད་ས་མེད་སིག་སྟེ་གི་སྦེ་ཏེ་ཁོ་གནམ་མེད་ས་མེད་འོ་བརྒྱལ་ཉམ་ཐག་པའི་ཚུལ་སྟོན་ཏེ་གི་སྦེ་ཏེ་གེ་སར་རྒྱལཔོ་ཏེ་སེམས་ཁ་ལས་ར་ཏེ་རང་བཞིན་མེད་པའི་སྙིང་རྗེ་ཅིག་འཁྲུངས་ཏེ་གི་སྦེ་བདུད་ཀྱི་གཡག་འདི་ཨིན་མི་གི་སྣང་བ་མ་པ་ལས་ར་མ་ཤར་ཟེར་མས་ཁོ་གི་ཐུགས་ལུ། བདུད་ཀྱི་གཡག་འདི་ཨ་ནི་བཟུམ་ཅིག་སྦེ་སྡོད་འོང་ཟེར་གྱི་ཐུགས་རྗེ་མ་གནང་བར་བདུད་ཀྱི་གཡག་འདི་ཏེ་གནམ་མེད་ས་མེད་འཇིགས་སྐྲག་དང་འདྲོག་སི་སི་སྦེ་ར་སྡོད་འོང་ཟེར་ཨ་ནི་སྦེ་ཐུགས་རྗེ་གནང་སྟེ་ཏེ་ཁོ་གི་ཐུགས་རྗེ་ལུ་ཏེ་ནཱ་ར་མ་གནང་བར་སེམས་ཁ་ལུ་གནམ་མེད་ས་མེད་དེ་ལས་ཏེ་སྙིང་རྗེ་སྐྱེས་ཏེ་གི་སྦེ་འབད་ཞིནམ་དེ་ལས་ཏེ་གེ་སར་རྒྱལཔོ་གིས་དེ་ནང་ལུ་ཏེ་གླུ་ཅིག་དེ་སྦེ་གསུངས་ཡི་ཟེར་ཨིན་པས་ལགས། ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཨ་ལ་ཐ་ལ་ཐ་ལ་རེད་ཟེར། ཐ་ལ་གླུ་ཡི་ལེན་ལུགས་རེད་ཟེར། ད་ནཱ་ལས་མར་འདུག། ད་དེ་ཚུ་ཏེ་གླུ་འདི་ཚུ་ད་ལྟོ་གི་ད་རེ་རེ་བཞིན་དུ་ཏེ་ངོ་སྤྲོད་ཞུ་ཞུ་གེ། ཏེ་གནམ་མེད་ས་མེད་མིན་འདུག། ད་མ་ཡ་བླ་མ་ཡི་དམ་མཁའ་འགྲོ་དེ་ཚུ་ལུ་ཏེ་སྐྱབས་དང་དེ་ཚུ་ཞུ་ཡི་ཅིག་ཨིན་པས། ཏེ་གཡག་འདི་ལུ་ཏེ་གསུངམ་ཨིན་པས། ཁྱོད་བཟུམ་ང་ཁྱོད་ཀྱིས་ངོ་མི་ཤེས་འོང་ཟེར། ང་སྟེང་ཕྱོགས་ལྷ་ཡི་ཕོ་བྲང་ལས་ལྷ་ཕྲུག་མིན་པའི་ཐོད་དཀར་ཟེར་མི་འདི་ཨིན་ཟེར། བར་གཉན་ལུ་སྡོད་པའི་སྐབས་ལུ་དེ་ལས་ཏེ་ད་རེས་ནངས་པ་ང་འགྲོ་བ་མི་ལུ་སྡོད་པའི་སྐབས་ལུ་མི་ལ་ལུ་གིས་ང་ལུ་དེ་ལས་ཏེ་གླིང་གི་འགོག་བཟའ་ཇོ་རུ་ཟེར་སླབ་ཨིན་ཟེར་སླབ་མས། ལ་ལུ་གིས་ང་ལུ་གླིང་གེ་སར་རྒྱལཔོ་ཟེར་སླབ་ཨིན་ཟེར་མས། ག་དེ་སྦེ་ཨིན་ཟེར་ཅི་རུང་ར་ང་སངས་རྒྱས་སྟོང་གི་སྤྲུལ་པ་སྦེ་གླིང་གེ་སར་སྐྱེས་བུ་དོན་གྲུབ་ཟེར་མི་འདི་ང་ཨིན་སྨ་རེ་ཟེར། ད་ཁོ་རའི་གི་བཤད་པ་རྐྱབ་ཨིན་པས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ལུང་ཟེར་ནང་ལུ་ཏེ་ཨ་ནི་བཟུམ་བཤད་པ་རྐྱབ་ནི་འདུག་པ་ཏེ་སྨོ་ལགས། ཨ་ནི་འབདཝ་ད་ལུ་མི་ངེ་གི་རིགས་ཀྱིས་ཤེས་མི་དགོ་ཟེར་མས། མི་ངེ་གིས་ཤེས་དགོ་པ་ཅིན་ངེ་གི་བཙན་པོ་ཡར་ལྷ་ལུ་ཐུགཔ་ཨིན་ཟེར་མས། ལྷ་ཚངས་པ་དཀར་པོའི་གི་ཐུགས་སྲས་ཨིན་ཟེར་མས་ང། ངེ་གི་མི་རྒྱུད་མར་འོག་ཀླུ་ལུ་ཐུགཔ་ཨིན་ཟེར་མས། ཀླུ་གཙུག་ན་རིན་ཆེན་གྱི་སྐུ་ཚ་བོ་ཨིན་ཟེར་མས་ལགས། ངེ་གི་སྐྱེསཔ་བར་གཉན་ལུ་ཐུགཔ་ཨིན་ཟེར་སླབ་མས། གཉན་ཨ་ཇོ་དགའ་ཚོར་ཟེར་མི་འདི་གི་ཆ་རོགས་ཨིན་ཟེར་མས། ང་སྤ་རོ་ཨིན་ཟེར་མས། དེ་ཚུ་བུ་ངེ་གི་ལོ་རྒྱུས་ཨིན་ཟེར་ཨིན་པས་ལགས། མི་ཉམ་ཆུང་མི་ཏེ་སེམས་ཅན་ཉམ་ཆུང་ད་ཨ་ནི་བཟུམ་གྱི་སྦེ་སྡུག་བསྔལ་སྡོད་མི་འདི་ཚུ་ལུ་སྙིང་རྗེ་མ་སྐྱེ་བ་ཅིན་ཏེ་སངས་རྒྱས་ཨིན་ཟེར་མིང་བཏགས་དོ་རུང་ཁུངས་ག་ནི་ཡང་མིན་འདུག་ཟེར་ཨིན་པས་ལགས། དེ་འབད་ནི་འདི་གིས་ད་རེས་གཡག་ཁྱོད་གནམ་མེད་ས་མེད་ཟ་ནི་མེད་འཐུང་ནི་མེད་གཟུགས་ཡང་འཐུ་མ་ཚུགས། ད་ཨ་ནི་བཟུམ་སྦེ་ཁ་སྐོམ་ལྟོཝ་བཀྱེས་ཏེ་འོ་བརྒྱལ་སྡོད་ནུག། ད་རེས་ང་གིས་ཁྱོད་ལུ་ཆ་རོགས་ཅིག་འབད་བྱིན་གེ་སྨ་རེ་ཟེར། ད་ང་གིས་རིའི་བཙན་པོ་ལུ་སོང་ཞིནམ་ལས་ང་གིས་ལྷ་ཕྲུག་ངེ་གི་ཆ་རོགས་ལྷ་འདི་ཚུ་དང་ཀླུ་འདི་ཚུ་ལུ་གྲོགས་རམ་ཞུ་ཞིནམ་ལས་ཨ་ནཱ་ལས་ཏེ་དེ་ནང་ལུ་རྩྭ་མིན་ནུག་ཤིང་མིན་ནུག་ཆུ་མིན་ནུག་པ་ཏེ་སྨོ། ཨ་ནི་ཚུ་ནང་ལས་རྩྭ་དང་འདི་ཚུ་ཁོང་གིས་འཐུ་འབག་འོང་ཅི་ཞིནམ་ལས་གཡག་ཁྱོད་ལུ་གདོང་ཁ་ལུ་སྤུངས་བྱིན་གེ་སྨ་རེ་ཟེར། དེ་གིས་ཁྱོད་ཀྱི་བཀྲེས་སྐོམ་གྱི་སྡུག་བསྔལ་སེལ་བར་ཤོག་ཟེར། ད་ང་ཐང་དགུ་གི་ལ་དགུ་གི་རྒྱབ་ཁར་བརྒལ་སོང་ཞིནམ་ལས་ཨ་ནཱ་ལུ་ཆུ་གནས་པའི་གི་ངེ་གི་ཆ་རོགས་ཆུ་ཡི་ལྷམོ་འདི་ཚུ་ཆ་རོགས་སྦེ་འབོ་ཞིནམ་ལས་ཨ་ནི་ཆུ་འདི་ཚུ་ཁྱོད་འབད་སར་བསྐྱལ་གེ་སྨ་རེ་ཟེར། གཡག་ཁྱོད་ཀྱི་གདོང་ཁར་ཁྱོད་ར་ཆུ་ངོམས་པ་སྦེ་འཐུང་ཟེར། བཀྲེས་སྐོམ་གྱི་སྡུག་བསྔལ་སྐོམ་པའི་གི་སྡུག་བསྔལ་སེལ་བར་ཤོག་ཟེར། དེ་ལས་ཨ་ནི་རྩྭ་ཆུ་རོ་བཅུད་ལྡན་པའི་གི་རྩྭ་ཕངས་སེམས་མེད་པར་ཁྱོད་ལུ་སྤུངས་ཞིནམ་ལས་ཁྱོད་མདོར་བསྡུ་བ་ཅིན་མི་ཚེ་ཁྱོད་ར་གི་གཡག་གི་ཚེ་འདི་ནང་ལུ་བཀྲེས་སྐོམ་གྱི་སྡུག་བསྔལ་འདི་ཚུ་སེལ། མི་ཚེ་ཕྱི་མ་ ཡི་དྭགས་ཀྱི་སྐྱེ་སྒོ་འདི་ཚུ་ཆོད་པར་ཤོག་ཅིག་ཟེར། ཁྱོད་བཟུམ་མའི་གི་འགྲོ་བ་སེམས་ཅན་སྙིང་རྗེ་མི་རྗེ་འདི་ཆེ་མི་ཆེ་ཟེར། གནམ་དགུན་གསུམ་དགུན་གྱི་དུས་ལུ་ཁྱོད་ལུ་ཆ་རོགས་འབད་མི་མིན་འདུག་ཟེར། གནམ་བྱཱར་གྱི་དུས་སུ་ལུ་ཁྱོད་ལུ་རྩྭ་བྱིན་མི་མིན་འདུག་ཟེར། ཁྱོད་ར་ལྟོཝ་བཀྱེས་རུང་རྩྭ་འདི་ཐག་རིང་ས་མས། རྩྭ་ཟ་ནི་གི་རང་དབང་ཡང་མིན་འདུག་ཟེར་ཞུ་ནུག། ཁ་སྐོམ་རུང་ཆུ་འཐུང་ནི་གི་རང་དབང་ཡང་མིན་འདུག། བྱིན་མི་ཡང་མིན་འདུག་ཟེར། ད་དེ་བཟུམ་གྱི་གཡག་བཀྲེས་སྐོམ་གྱི་སྡུག་བསྔལ་མྱོང་སྡོད་མི་སྙིང་རྗེ་གི་ཡུལ་ཁྱོད་འདི། ཁྱོད་བཟུམ་མཐོངམ་ད་ལུ་ཏེ་དེ་ལུ་སྙིང་རྗེ་སྐྱེ་སྐྱབས་མ་འབད་བ་ཅིན་ཏེ་དེ་བ་ལྷག་པའི་གི་སྙིང་རྗེ་སྐྱེ་སའི་གི་ཡུལ་མིན་འདུག་ཟེར། ཚེ་འདི་དང་ཕྱི་མ་བར་དོ་གསུམ་ལུ་ཁྱོད་ཀྱི་རྒྱལཔོ་འདི་གནམ་མེད་ས་མེད་ཁྲིམས་ཁ་ཚ་དྲགས་ཡོད་སྨ་རེ་ཟེར། ད་ལྟོ་འདི་ཁྱོད་ཀྱི་སྡུག་བསྔལ་འདི་ཆུང་ཀུ་ཅིག་ཨིན་པས་ཟེར། ད་ཨ་ནཱ་ལས་མར་ཤི་ཞིནམ་ལས་དམྱལ་བ་འགྱོ་བའི་སྐབས་ལུ་བར་དོ་ནང་ལྷོད་པའི་སྐབས་སུ་ལུ་གཤིན་རྗེ་ཆོས་ཀྱི་རྒྱལཔོ་ཟེར་མི་ཅིག་ཡོད། ཁོ་གི་ཁྲིམས་འདི་གནམ་མེད་ས་མེད་ཁྲིམས་དམ་དྲགས་ཡོད་ཟེར་ཨིན་མས་ལགས། དེ་ནང་ལུ་ཨིནམ་མེན་བཟོ་མེནམ་ཨིནམ་བཟོ་ཨིནམ་མེནམ་བཟོ་ཧམ་བཤད་རྐྱབ་ཤོབ་རྐྱབ་སྟེ་གི་སྦེ་ཤི་སའི་གི་ས་གོ་མེད་ཟེར་མས། འགྱོ་མི་བཏུབ་ཟེར་མས། གཤིན་རྗེ་ཆོས་ཀྱི་རྒྱལ་པོའི་ཁྲིམས་འདི་ལུ་ལས་མཁན་གཤིན་རྗེ་ལས་མཁན་འདི་ཚུ་ལུ་འདྲེ་དང་བདུད་འོག་བདུད་སྦེ་གནམ་མེད་ས་མེད་འཇིགས་སྐྲག་ཡོད་ཟེར་མས། དེ་ཚུ་ལུ་མི་ཉམ་ཆུང་ངི་ང་ལུ་སྐྱིད་སྡུག་གཟིགས་གནང་ཟེར་འགྱོ་མི་བཏུབ་ཟེར་མས། ཨ་ནི་གཤིན་རྗེ་ལས་མཁན་འདི་ཚུ་ལུ་ཨ་ནི་ལུ་མགོ་སྒུར་ཏེ་འགྱོ་མི་བཏུབ་ཟེར་ཨིན་པས་ལགས། དེ་ལས་ཏེ་ཤི་གཡུས་ཁར་འགྱོཝ་ད་ལུ་རྒྱལ་འགྱོ་དགོ་ཤིང་ཆུ་ཨ་ནཱ་ལས་ཕར་འཛུལ་འགྱོ་དགོ་ཟེར་མས། སྡུག་བསྔལ་ཡོད་ཟེར་མས། དེ་ཨའུ་ཆུ་དེ་གིས་ང་འབག་ནི་མས། ཆུ་དེ་ནང་འཛུལ་བ་ཅིན་ང་སྟབས་མ་བདེཝ་ཐོན་ནི་མས་ཟེར་གཞན་ཁ་ལས་འཛུལ་འགྱོ་སའི་ས་གོ་མེད་ཨིན་ཟེར་སླབ་མས། དེ་ལས་ཏེ་འགྲོ་བ་རིགས་དྲུག་གི་སྐྱེ་གནས་ག་ཏེ་གུ་ཏེ་སྐྱེ་བ་ཅིན་ལྷ་མིའི་གཡུས་ཁར་སྐྱེ་བ་ཅིན་འཐབ་རྩོད་ཀྱི་སྡུག་བསྔལ་ཡོད་ཟེར། མི་ལུ་སྐྱེ་རྒ་ན་འཆི་གི་སྡུག་བསྔལ་ཡོད་ཟེར། དམྱལ་བ་ནང་ལུ་ཨ་ནི་བཟུམ་གྱི་ཚ་གྲང་གི་སྡུག་བསྔལ་ཡོད་ཟེར། ཡི་དྭགས་ནང་ལུ་བཀྲེས་སྐོམ་གྱི་སྡུག་བསྔལ་ཁྱོད་ར་གིས་མྱོང་དོ་བཟུམ་ཏོག་ཏོ་ཡོད་ཟེར། ཏེ་དུད་འགྲོ་ལུ་གླེན་མོ་ཀུན་སྤྱོད་ཀྱི་སྡུག་བསྔལ་ཡོད་ཟེར། འགྲོ་བ་རིགས་དྲུག་མདོར་བསྡུ་བ་ཅིན་ག་ཏེ་སྐྱེ་ས་ཅི་རུང་ར་སྡུག་བསྔལ་བསམ་གྱིས་མི་ཁྱབ་པ་ཅིག་ཡོད་ཟེར། ད་དེ་ཚུ་ད་ལྟོ་ནཱ་སླབ་སྟེ་གི་སྦེ་སྡོད་པའི་དུས་ཚོད་མིན་འདུག། ཨ་ནི་ལས་སྡུག་བསྔལ་འདི་ལས་ཐར་བ་དཀའ་དྲགས་ཡོད་ཟེར། ད་ཏེ་གསོན་པོ་འདི་ཚུ་ཅི་རུང་ར་ཁྱོད་བཟུམ་སྦེ་སྐྱེས་སོང་བ་ཅིན་འདི་ཏེ་ཟ་ནི་འཐུང་ནི་འདི་ཁྱོད་ལུ་མིན་འདུག་ཟེར་མས། བདུད་ཀྱི་གཡུས་ཁ་ལུ་ཏེ་གི་ལས་མ་དག་པ་སྐྱེ་མི་གི་གཡག་ཁྱོད་ཤི་ས་ཕོད་མི་གི་དང་པོའི་གི་ཆོས་འདི་ཁྱོད་ལུ་མིན་འདུག་ཟེར་མས། དེ་ལས་ད་དོན་ཏེ་འདོད་པའི་གི་དགའ་སྐྱིད་ཁྱོད་ལུ་མིན་འདུག་ཟེར་མས། ད་ཁྱོད་ར་ནམ་ཅིག་དུས་ལུ་བབ་ཤི་ཡི་ཟེར་དུད་འགྲོ་གི་ལུས་ངན་པ་འདི་སྤང་བཅུག་ཅིག་ཟེར་སྨོན་ལམ་བཏབ། དེ་ལས་ཕར་ད་ཁྱོད་ཀྱིས་ཨ་ནི་དུད་འགྲོ་གི་སྐྱེ་བ་འདི་ཐ་མ་ཨིན་བཅུག། དུད་འགྲོ་གི་སྐྱེ་སྒོ་འདི་ཆོད་བཅུག་ཅིག་ཟེར། གཡག་རྒན་ཁྱོད་ང་གིས་ཡར་དྲན་གསོ་ཅིག་ཅིག་ཟེར་ཨ་ནི་སྦེ་སྨོན་ལམ་བཏབ་ཨིན་པས་ལགས། ད་ཨ་ནི་ང་ད་རིས་ཀྱི་ལེན་མི་གི་ཆོས་ཀྱི་གླུ་འདི་ཨ་ནི་གཡག་ཁྱོད་ཀྱི་དོན་དག་ལུ་ལེནམ་ཨིན་ཟེར། བླ་མ་ཆ་ཁྱབ་ཀྱིས་ཐུགས་རྗེས་གཟིགས། ངེ་གི་བསམ་པའི་དོན་འགྲུབ་མ་བཅུག་ཟེར། དྲིན་ཅན་ཕ་མའི་གི་དྲིན་ལན་འདི་ཚུ་དྲིན་ལན་འདི་ཚུ་དྲིན་ལན་འཇལ་བཅུག་ཅིག་ཟེར། དེ་ལས་ཏེ་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ག་ར་བློ་སྣ་ཆོས་ལུ་འགྱུར་བར་ཤོག་ཟེར། གོ་ན་གླུ་གི་ལ་ཤོག། མ་གོ་གླུ་ལ་བསྐྱར་ལེན་མེད་ཟེར། ཨ་ནི་ང་སླབ་མི་འདི་ཁྱོད་ཀྱི་སེམས་ཁར་བཞག་ཟེར་ཨ་ནི་སྦེ་གསུངམ་ཨིན་པས་ལགས། གེ་སར་གྱིས་ཨ་ནི་སྦེ་གླུ་འདི་གནང་ཡི་ཟེར་ཨིན་པས། ད་དེ་ལས་ཏེ་གེ་སར་གྱིས་ཨ་ནི་སྦེ་གསུངས་པས། དེ་ལས་ཏེ་གཡག་འདི་གི་གདོང་ཁ་ལུ་དེ་ལས་ཏེ་རྩྭ་དང་ཆུ་འདི་ཚུ་ཏེ་འབུ་ཕྱི་ཕྱི་སྦེ་ཕངས་སེམས་མེད་པར་སྦེ་ཏེ་གནང་སྟེ་གི་སྦེ་འབདཝ་ད་ལུ་གཡག་འདི་གིས་ཏེ་གནམ་མེད་ས་མེད་ང་བཅས་ར་ལྟོཝ་བཀྱེས་སྡོདཔ་ད་ལུ་ཁབ་ཏོ་རྐྱབ་ཟ་དོ་བཟུམ་སྦེ་རྩྭ་དང་ཆུ་འདི་ཚུ་གནམ་མེད་ས་མེད་ཁབ་ཏོ་རྐྱབ། ཁོ་རའི་འཆི་བ་མེད་རུང་ཏེ་གནམ་མེད་ས་མེད་རྐྱབ་ཤ་ར་ཟེར་ཧུ་ཧུ་ར་ཟེར་ད་ཨ་ནི་སྦེ་འཐུངམ་ཨིན་པས་ཟེར་ཨིན་པས་ལགས། དེ་ལས་ཏེ་གེ་སར་རྒྱལཔོ་འདི་གཡག་འདི་ལུ་ནཱ་དེ་སྦེ་གཟིགས་སྦེ་དོ་རུང་ཐུགས་ལུ་སྙིང་རྗེ་ཚད་མེདཔ་ཅིག་འཁྲུངས་ཡི་ཟེར་མས། ཨའེ་དེ་བཟུམ་གྱི་སྤྱིར་བཏང་གི་དུད་འགྲོ་གི་ལུས་བླངས་ཤུལ་ལུ་ཟེར་སླབ་སོ་བ་གི་དུད་འགྲོ་གི་ལུས་བླངས་སའི་གི་ས་གོ་འདི་དོ་རུང་བདུད་ཀྱི་ཁ་སྦེ་སྦེ་ད་ཨ་ནི་བཟུམ་ཚུན་ཚོད་ནང་འཁོད་ལུ་ལྟོཝ་བཀྱེས་ཁ་སྐོམ་ཨ་ནི་སྦེ་སྡོད་ས་ཅི་རུང་ར་ཡང་རྩྭ་ཆག་པ་ཅིག་བྱིན་མི་མིན་འདུག། ཡང་ཆུ་ཧུབ་ཐེངས་ཅིག་བྱིན་མི་མིན་འདུག་ཟེར་ཏེ་ཐུགས་རྗེ་གནང་སྟེ་གི་སྦེ་ད་ཨ་ནི་སྦེ་སྙིང་རྗེ་སྐྱེས་ཏེ་གི་སྦེ་ཏེ་གཡག་འདི་གི་དོན་དག་ལུ་ཐུགས་སྨོན་གནང་སྦེ་ཏེ་དུམ་གྲ་ཅིག་ཏེ་གཡག་འདི་ལུ་གཟིགས་སྦེ་ད་ཨ་ནཱ་བཞུགས་ཅི་ཟེར་ཨིན། ད་དེ་ལས་ཏེ་ད་དེ་སྦེ་སྡོད་རུང་ཏེ་ཁུངས་མེད་ཟེར་ད་བྱོན་དགོ་ཟེར་ཐུགས་བཞེད་གནང་སྟེ་གི་སྦེ་བྱོན་བཞེངས་ཏེ་གི་སྦེ་ཏེ་ཁོ་རའི་གི་རྟ་འདི་ཁར་དེ་ལས་ཏེ་ཆིབས་སྦེ་ཏེ་ནཱ་ལས་ཕར་སྦེ་ལ་བརྒལ་ལུང་གཤོང་གསུམ་ཏེ་ཅིག་བརྒལ་འགྱོཝ་ད་འབད་བ་ཅིན་གནམ་མེད་ས་མེད་ང་བཅས་ར་བཟུམ་ཅིག་འབད་བ་ཅིན་ས་ཡང་སྤར་དོ་བཟུམ་སྦེ་ནམ་མཁའ་ལས་ཕར་འབྲུག་ཡང་ལྡིར་དོ་བཟུམ་སྦེ་ས་ཁ་གི་ཤིང་དང་ནགས་ཚལ་འདི་ཚུ་ཡང་ཏེ་གཏིང་བདའ་རྒྱུག་འོང་དོ་བཟུམ་སྦེ་གནམ་མེད་ས་མེད་ཀྱི་འཇིགས་སྐྲག། དེ་ལས་ཏེ་ཡར་ལས་མར་རུ་ཆེ་ཐོན་དོ་བཟུམ་སྦེ་ཆུ་རུད་ཐོན་དོ་བཟུམ་མའི་གི་འཇིགས་སྐྲག་མ་འདྲཝ་ཅིག་གནམ་མེད་ས་མེད་ཐོན་ཡི་ཟེར་ཨིན་པས་ལགས། ཡ་ག་ཅི་ཟེར་མི་འདི་ཨིན་ན་སྨོ་ཟེར་གེ་སར་གཉིས་ཆ་ར་རྟ་གི་འདི་གིས་ཕར་ལོག། གེ་སར་ཁོ་ར་ལོག་ཕར་གཟིགསཔ་ད་འབད་བ་ཅིན་ཨ་ནི་བདུད་ཀྱི་གཡག་འདི་ཨིན་པས་ཟེར་ཨིན་པས་ལགས། བདུད་གཡག་ཁམ་པ་རུ་རིང་ཟེར་མི་འདི་ད་ ད་ཨ་ནི་ཧེ་མ་དེ་ལས་ཏེ་ཕོ་ཚོད་ད་ཨ་ནི་སྦེ་འདི་ད་ཅི་ཕར་རྩ་མེད་ཆུ་མེད་སྦེ་སྡོད་མི་གི་གཡག་འདི་ཧེ་མ་གི་སྤྲུལ་པ་འདི་ག་ར་ཕར་བཤུབས་སྦེ་ཞིནམ་གཡག་གནམ་མེད་ས་མེད་སྦོམ་འདྲོག་སི་སི་ཅིག་རྭཝ་ཡ་གཅིག་ནམ་མཁའ་གཟེངས་རྭཝ་ཡ་གཅིག་ས་ཁར་བཙུགས་སྦེ་གཟུགས་ཀྱི་བར་ན་གི་ཁམས་ལུ་ཡང་གང་ས་ས་སྦེ་གཡག་གནམ་མེད་ས་མེད་རི་སྦོམ་རི་བཟུམ་ཅིག་ལུ་སྤྲུལ་ཏེ་གི་སྦེ་གེ་སར་རྒྱལཔོ་དང་ཁོ་ར་གི་རྟ་འདི་གཉིས་གདོང་གིམ་འདི་གནམ་མེད་ས་མེད་རྒྱུག་སྟེ་གི་སྦེ་འཇིགས་སྐྲག་ནང་སྦེ་ཐུགས་ཁོ་ས་ས་གདུང་ས་ས་ཨ་ནི་སྦེ་དེ་ལས་ཏེ་བྱུང་དེས་ཟེར་ཨིན་མས་ལགས། ད་ཨ་ནི་གི་སྐབས་ལུ་དེ་ལས་ཏེ་གེ་སར་རྒྱལཔོ་གིས་ཨ་ཁ་ཁ་ཟེར་ཨའུ་ང་གིས་འཛོལ་ར་འཛོལ་སོ་ལོ་སྨ་རེ་ཟེར། སྙིང་རྗེ་སྐྱེ་མི་དགོ་མི་འདི་ལུ་སྙིང་རྗེ་སྐྱེ་སྡོད་དོ་ཟེར། ང་གིས་ཁོ་བདུད་ཀྱི་གཡག་འདི་ཨིན་མི་གི་མནོ་བསམ་འདི་རྩ་དང་སྤུ་ལས་ར་མ་བཏང་ཟེར། ད་ཁོ་བདུད་ཀྱི་གཡག་ཁམ་པ་རུ་རིང་ཟེར་མི་འདི་གི་ཆོ་འཕྲུལ་ངོ་མ་ར་ཨིན་པས་ཟེར། ང་ཧེ་མ་ཕར་ལས་འོངམ་ད་ལུ་ངེ་གི་ཨ་ནེ་ཐུགས་རྗེ་ཅན་གྱིས་ལུང་བསྟན་ཅིག་གནང་ཡི། ད་ད་རེས་གཡག་འདི་དམ་ལུ་བཏགས་ནི་གི་དུས་ཚོད་ད་རེས་ཨིན་པས། དེ་འབདཝ་ད་ལུ་གཡག་འདི་དམ་ལུ་བཏགས་ནི་གི་དུས་ཚོད་སྐལ་བ་འདི་ལུང་བསྟན་འདི་ང་ལུ་མེད། ཨ་ནི་འདི་བྱོལ་སོང་དུད་འགྲོ་དམ་ལུ་བཏགས་ནི་འདི་དུད་འགྲོ་ལུ་ར་ཕོགཔ་ཨིན་ཟེར། ད་གཡག་དམ་ལུ་བཏགས་ནི་འདི་རྟ་འདི་ལུ་ལུང་བསྟན་ཡོད་ཟེར་གནང་ཡི་པ་ཏེ་སྨོ་ལགས། ཨ་ནི་ད་རེས་ཨིནམ་འདྲས་ཟེར་ཐུགས་བཞེད་གནང་སྟེ་གི་སྦེ་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་ད་འབདན་ག་དེ་སྦེ་འབདཝ་དྲག་ག་ག་དེ་སྦེ་འབད་འོང་ག་རྟ་འདི་གིས་ཟེར་ཚར་ཅིག་བལྟ་གེ་ནོ་ཟེར་ཁོ་ཡང་ཨ་ནི་སྦེ་ཐུགས་བཞེད་གནང་བཞུགས་པའི་བར་ན་ར་རྟ་འདི་གིས་དེ་ལས་ཏེ་སྐད་ཕོ་ཐེངས་མ་ཅིག་རྐྱབ་སྦེ་ཞིནམ་དེ་ལས་ཏེ་གེ་སར་ལུ་དེ་སྦེ་ཞུཝ་ཨིན་པས་ཟེར་ཨིན་མས་ལགས། གླིང་སེང་ཆེན་ནོར་བུ་དགྲ་འདུལ་ལགས་ཟེར། ད་ང་བཅས་རྟ་དང་མི་གཉིསཔོ་འདི་ནམ་མཁའ་ལུ་འཕུར་ཏེ་གི་སྦེ་མ་འགྱོ་བ་ཅིན་གཡག་འདི་གིས་ད་རིས་ང་བཅས་མི་བཏངམ་ཐག་ཆོད་ཨིན་པས་ཟེར། གཡག་འདི་ཚུ་གིས་རི་ཨིན་རུང་དེད་རྡོ་ཨིན་རུང་དཀྲུམ་སྟེ་གི་སྦེ་འབད་ཚུགས་པའི་གི་སྟོབས་དང་རྫུ་འཕྲུལ་ནུས་པ་བསམ་གྱིས་མི་ཁྱབ་པ་ཡོད་མི་གི་གཡག་ཅིག་མས་ཟེར་མས། ཁོ་འགྱོ་ས་ལུ་ཕར་ལམ་ཟེར་མི་དགོ་པས་ཟེར་མས། མགུ་ཏོ་ཤིང་ཁར་ཐོན་ནི་ཤིང་ར་བརྡབ། རི་ཁར་ཐོན་ནི་རི་ར་དེད། རྡོ་ཁར་རིལ་ནི་རྡོ་ར་དཀྲུམ་འོང་མི་ཅིག་ཨིན་པས། ད་ཐེངས་མ་ཅིག་ཐབས་ཤེས་སྟོན་ཏེ་གི་སྦེ་ང་བཅས་ནམ་མཁའ་ལུ་འཕུར་དགོ་ནི་ཨིན་མས་ཟེར། ད་ཨ་ནི་འབདཝ་ད་ལུ་རྟ་འདི་གིས་ཏེ་རླུང་གི་གཤོགཔ་འདི་ཚུ་ཕར་བཏོན་ཞིནམ་ལས་བྱ་ཐང་དཀར་རྒོདཔོ་ནམ་མཁའ་འཕུར་ཏེ་འཕུར་ཏེ་གི་སྦེ་སྐད་ཅིག་ཡུད་ཙམ་ཅིག་ལུ་ཏེ་ནམ་མཁའ་འཕུར་ཡར་སོ་ཡི་ཟེར་ཨིན་པས་ལགས། ད་ཨ་ནི་སྦེ་འཕུར་འགྱོཝ་ད་ལུ་གཡག་འདི་ལུ་སྟོབས་དང་ནུས་པ་རྫུ་འཕྲུལ་བསམ་གྱིས་མི་ཁྱབ་པ་ཅིག་འདུག་ཟེར་མས། དེ་འབདཝ་ད་ལུ་གཡག་འདི་ལུ་ནམ་མཁའ་འཕུར་ནི་གི་ནུས་པ་མིན་འདུག་ཟེར་ཨིན་པས་ལགས། འཕུར་མ་ཚུགས་ཟེར་ཨིན་པས་ལགས། དེ་ལས་ཏེ་ས་ཁ་ལུ་འབདཝ་ད་གནམ་མེད་ས་མེད་འཇིགས་སྐྲག་སྟོན། རོགས་ཡར་མཐོ་ས་ས་མཐོ་ས་ས་སྦེ། ད་ཨ་ནི་འབདཝ་ད་ལུ་རྟ་འདི་གིས་ད་ད་རིས་ཁོ་བཏུལ་ནི་གི་དུས་ཚོད་འདི་ང་ལུ་ཕོགཔ་ཨིན་ཟེར། ད་ཁོ་བཏུལཝ་ད་ལུ་ད་གཞན་གྱི་ལག་ཆ་གིས་ཁོ་ལུ་འགྱོ་མི་བཏུབ་ནི་ཨིན་པས་ཟེར། ད་ལྷ་ཚངས་པ་གི་ཕྱག་ལུ་ཏེ་བླ་རྡོ་ཟེར་མི་གི་ལག་ཆ་ཅིག་ཡོད་དོ་མས་ལགས། རྡོ་ཨིན་པས་ཏེ་བླ་རྡོ། ཨ་ནི་འདི་ལྷ་ཚངས་པ་གི་ཕྱག་ལུ་ཡོད། ཨ་ནི་ཞུ་ཞིནམ་ལས་ཏེ་ཁོ་ཨ་ནི་གིས་སྦེ་དེ་ལས་ཏེ་བཏུལ་དགོ་ནི་མས་ཟེར། ཨ་ནི་ཐུགས་བཞེད་གནང་སྦེ་ཞིནམ་ཏེ་དེ་ལས་ཏེ་རྟ་འདི་གིས་དེ་ལས་ཏེ་ལྷ་ཚངས་པ་གི་དེ་ལས་གནས་ནང་ལུ་དེ་ལས་འཕུར་ཡར་སོ་ཡི་ཟེར་མི་བྱོན་སོ་ཡི་ཟེར་མས། ཏེ་གེ་སར་འདི་བཞག་སྦེ་ཏེ་གེ་སར་གྱིས་ཏེ་ཡར་ལས་མར་སྦེ་དེ་ལས་ཏེ་ནམ་མཁའ་ལས་མར་སྦེ་ད་ཁོང་གཉིས་ཆ་ག་ཅི་བཟུམ་ཅིག་འབད་ནི་ཡོད་ག། ངེ་གི་རྟ་རྐྱང་རྒོད་འདི་ལུ་སྟོབས་དང་ནུས་པ་ག་ཅི་བཟུམ་ཅིག་ཡོད་ག་ཟེར་ཏེ་བལྟ་ནི་གི་དོན་དག་ལུ་ཏེ་ཁོ་ཡར་ལས་མར་གཟིགས་བཞུགས་ཅི་ཟེར་མས། དེ་ལས་ཏེ་རྟ་འདི་གིས་ཏེ་ལྷ་ཚངས་པའི་གནས་ལུ་ཕེབས་ཏེ་གི་སྦེ་ལྷ་ཚངས་པ་གི་ཕྱག་ལས་བླ་རྡོ་གྲུ་བཞི་འདི་ཏེ་གདན་དྲངས་ཏེ་གི་སྦེ་འབད་ཞིནམ་ལོག་མར་འོང་སྦེ་འབད་ཞིནམ་དེ་ལས་ཏེ་རྟ་འདི་གིས་གཡག་འདི་གི་གདོང་ཁར་ཕོག་སྦེ་ཞིནམ་དེ་ལས་ཏེ་རྟ་འདི་གིས་སླབ་ཅི་ཟེར་མས། ཡ་ཟེར། བདུད་ཀྱི་གཡག་ཁམ་པ་རུ་རིང་ཁྱོད། ཁྱོད་ཤི་ནི་ལུ་ཚ་མི་དགོ་པས་ཟེར། ཁྱོད་ཤིཝ་ཐག་ཆོད་ཨིན་ཟེར། ཁྱོད་གཞི་བདག་གཤིན་རྗེ་འདི་གིས་བདའ་འོངམ་མས། ཁྱོད་ཤི་ནི་ལུ་དེ་ཚེ་ཚ་མི་དགོ་པས། དང་པ་ངེ་གི་གླུ་འདི་ཉན་ད་སྨ་རེ་ཟེར་སྦེ་ཞིནམ་རྟ་འདི་གིས་དེ་ལས་ཏེ་གཡག་འདི་ལུ་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ད་བདུད་ཀྱི་གཡག་ཁམ་པ་རུ་རིང་ཟེར་མི་འདི་ཏེ་ད་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ལམ་ཁ་གི་སྲུང་མ་ཨིན་མས་པ་ལགས། སྲུང་སྐྱོབ་བདུད་ཀྱི་ཡུལ་ལུ་འགྱོ་ནི་གི་ཏེ་ཨ་ནི་འདི་ཚུ་ཨ་ནི་སྦེ་ཡོད་དོ་མས། ཏེ་རིམ་པ་བཞིན་དུ་སྒོ་སྲུང་། ད་ཨ་ནི་གཡག་ཁམ་པ་རུ་རིང་ཟེར་མི་འདི་གིས་ཏེ་ལམ་བཀག་སྟེ་གི་སྦེ་ད་ཨ་ནི་བཟུམ་སྦེ་ཆོ་འཕྲུལ་དཔག་ཏུ་མེད་པ་ཅིག་སྟོན་འབདཝ་ད་ལུ་དེ་ལས་ཏེ་དེ་གི་བདུད་རྒྱལ་འདི་ཏེ་རྟ་འདི་ལུ་ཨིན་ཟེར་གེ་སར་ཁོ་རའི་ཆིབས་རྟ་རྐྱང་རྒོད་འདི་ལུ་ཨིན་ཟེར་ཨ་ནི་འབད་ནི་འདི་གིས་ཏེ་ཁ་ཙ་ཡར་ལས་ཞུ་དོ་བཟུམ་སྦེ་རྟ་འདི་གིས་ཏེ་ལྷ་ཚངས་པའི་གི་ཕྱག་ལས་ཏེ་ཚངས་པའི་གི་བླ་རྡོ་འདི་ཞུ་སྦེ་འབད་ཞིནམ་ཏེ་ཨ་ནི་བདུད་ཀྱི་གཡག་ཁམ་པ་རུ་རིང་ཟེར་མི་འདི་བཏུལ་ནི་གི་དོན་དག་ལུ་ལག་ཆ་ཨ་ནི་གིས་མ་གཏོགས་ཅིག་ལུ་གཞན་མི་འདི་ཚུ་གིས་ཏེ་ཁོ་ལུ་ལག་མི་ཁེལ་དོ་མས། ད་ཨ་ནི་འབད་ནི་འདི་གིས་ད་ཏེ་ཚངས་པའི་གི་ཡུལ་ལས་ཏེ་ལྷ་ཚངས་པའི་གི་ཕྱག་ལས་ཨ་ནི་ཞུ་སྦེ་འབད་ཞིནམ་ཏེ་རྟ་འདི་གིས་དེ་ལས་ཏེ་གླུ་དེ་སྦེ་བཏངམ་ཨིན་མས། ཨོཾ་མ་ཎི་པདྨེ་ཧཱུྃ་ཟེར། ཤར་རྡེབ་ཡས་རྡེབ་ལ་རྡེབ་ཡས་རྡེབ་ཟེར། ད་ཨ་ནི་གི་འདི་ཚུ་གི་དོན་དག་འདི་ང་བཅས་གོ་ཡང་མི་གོ་ཡང་ད་ རྟ་གི་ད་ཨ་ནི་ཚུ་གིས་སླབ་པའི་གི་ཚིག་ཨིན་པས་ལགས། དེ་ལས་ཏེ་རྟ་གི་སྐད་ཨུ་ཧུ་ཧུ་ཟེར་ཨི་ཧི་ཟེར་ཨ་ནི་ཚར་གསུམ་ཨ་ནི་སྦེ་རྐྱབ་སྦེ། ད་ཨ་ནི་སྦེ་སླབ་པའི་ཤུལ་འདི་ག་ཅི་སླབ་སྨོ་ཟེརཝ་ད་ལུ་ཨ་ནི་ང་བཅས་རྟ་ཡི་གི་ཕ་སྐད་ཨིན་ཟེར་སླབ་མས་ལགས། ད་དེ་ལས་ནཱ་ལས་མར་སྦེ་རིམ་པ་བཞིན་དུ་ད་ཁོ་ར་གི་སྐྱེ་བ་ཧེ་མ་ག་ཏེ་ལས་ཨིན་ག། དེ་ལས་ཏེ་ཁོ་ག་ཟེར་མི་འདི་ཨིན་ན་ཟེར་ཨ་ནི་འདི་ཚུ་གི་ལོ་རྒྱུས་འདི་ཚུ་དེ་ལས་ཏེ་ཆ་ཚང་སྦེ་ཚར་གཅིག་དེ་ལས་ཏེ་བཤད་པ་རྐྱབ་ཨིན་པས་ལགས། ད་འདི་ཚུ་འདི་རྣམ་ཚུ་ཞུ་དགོཔ་མིན་ནུག་ལགས། ད་ང་བཅས་ལོ་ཅིག་ར་ར་ད་ཨ་ནི་སྐྱེས་པ་ཕོ་འདི་ཚུ་ད་ཨ་ནི་ཚུ་གི་ལུགས་སྲོལ་མེད་པས་ལགས། རང་གི་ད་རང་གི་ཕ་མེས་བརྒྱུད་པའི་གི་བཤད་པ་རང་གི་དེ་ལས་ཏེ་དེ་དང་བསྟུན་ཏེ་སྦེ་གི་རང་འཇོན་ཐབས་ཡོད་པའི་གི་ཡོད་ལུགས། དེ་ལས་ང་ཅོ་ཅོ་མེན་ཟེར་ཏེ་ང་ཨ་ནི་སྦེ་ཨིན་ཟེར་ཏེ་ཨ་ནི་སྦེ་ད་འདི་གིས་ཨ་ནི་བཟུམ་གསུངམ་ཨིན་པས། ངེ་གི་ཕ་ནི་མ་ནི་ངེ་གི་སྤུན་ཆ་ནི་ང་སྐྱེ་བ་ཧེ་མ་ཨ་ནི་གི་སྐྱེ་བ་ལེན་ཏེ་ཡོད་ཟེར། ཕྱི་ཁར་རྟ་སྦེ་སྡོད་ད་ཟེར་ཅི་རུང་ར་ང་ནང་ན་སངས་རྒྱས་སྟོང་ཨིན་སྨ་རེ་ཟེར། ལྷ་རྟ་མགྲིན་དམར་པོའི་གི་སྤྲུལ་པ་ཨིན་ཟེར། ད་བདུད་ཀྱི་གཡག་ཁམ་པ་རུ་རིང་ཁྱོད་ཚར་གཅིག་ང་ལུ་ཉན་ད་ཟེར། ད་འདི་ཨ་ནི་སྦེ་ང་དང་ད་ང་དང་གེ་སར་རྒྱལཔོ་གཉིསཔོ་འདི་མགོ་ནག་མི་ཡི་སྐྱབས་དང་མགོན་ཨིན་ཟེར་སླབ་མས་ལགས། བདུད་ནག་པོ་ཨ་ནི་ཆ་ཁྱབ་ཀྱི་ཁ་གནོན་ཨིན་ཟེར་ཨིན་པས་ལགས། ཁྱོད་ང་བཅས་འབད་བ་ཅིན་བཀའ་དྲིན་བསམ་མི་ཤེས་པས་ཟེར་མས་ལགས། ངོ་ཚ་ཁྲེལ་མིན་འདུག་ཟེར་སླབ་མས་ཁྱོད་ལུ། ད་ང་བཅས་ཉམ་ཆུང་མི་ཏེ་བཟའ་ནི་འཐུང་ནི་མེད་འབད་མ་ཚུགས་པའི་དུས་སུ་ལུ་བྱང་སེམས་ཀྱི་བྱང་ཆུབ་སེམས་ཀྱི་ཐོག་ལས་བྱམས་པ་དང་སྙིང་རྗེ་གི་ཐོག་ལས་སྦེ་སྐྱབས་མཛད་མགོན་མཛད་མི་ཨིན་ཟེར་མས། དེ་ལས་ཏེ་མ་ངེས་མི་གི་དགྲ་བོ་བསྟན་པ་དང་སེམས་ཅན་ལུ་གནོད་སེམས་ཅན་གྱི་བདེ་སྐྱིད་འཕྲོག་ཨ་ནི་སྦེ་འབད་མི་འདི་ཚུ་ལུ་ཚར་བཅད་མི་གི་ཨ་ནི་དགྲ་བོ་གི་ཁ་གནོན་འབད་མི་གཉའ་གནོན་འབད་མི་ཨིན་ཟེར། ལེགས་ཤོམ་འབད་མི་ལུ་དེ་གིས་བཟང་ལན་འཇལ་མི་ཨིན་ཟེར། ངན་པ་འབད་མི་འདི་ཚུ་ལུ་དེ་གིས་ལོག་ངན་པ་འཇལ་དེ་གིས་སྦེ་ཚར་བཅད་མི་ཨིན་ཟེར། ང་བཅས་མི་དང་རྟ་གཉིས་འདི་ངོ་མ་ཤེས་པ་ཅིན། ད་རེས་གཡག་ཁྱོད་བཟུམ་མའི་གི་གཡག་ངོ་ཚ་ཁྲེལ་མེད་གཡག་རྒན་ཨ་ནི་ཧེ་མ་མཐོང་མ་མྱོང་ཟེར་ལགས། འཇིག་རྟེན་གྱི་གཏམ་དཔེ་ལུ་སླབ་ནི་ཡོད་ཟེར་ཨིན་པས་ལགས། ད་ང་བཅས་ར་བཟུམ་ཅིག་འབད་བ་ཅིན་གྱོང་རྒུད་ཨ་ནི་ཕོག་ནི་གི་འདི་བླམ་འདི་ཚུ་གིས་བཟོཝ་ཨིན་ཟེར་ལགས། བླ་མ་གིས་ཨ་ནི་བཟུམ་གྱི་སྟབས་མ་བདེཝ་བཟོ་བ་ཅིན་མི་ག་ར་འཁོར་བ་འཁྱམས་བཅུག་པས་ཟེར། ཨ་ནི་འདི་ཏན་ཏན་ར་ཨིན་མས་སྨོ་ཤིག་ལགས། ང་བཅས་ར་ག་ར་གིས་ད་རེས་ནངས་པ་ར་ཨ་ནི་སྦེ་མེན་པ་ལགས། བླ་མ་གིས་གསུངས་དེས་རིན་པོ་ཆེ་གིས་གསུངས་དེས་ཟེར་བ་ཅིན་མི་འདི་ཚུ་གིས་ཉན་ཆ་བཞག་ཨ་ནི་སྦེ་འབདཝ་མས་པ་ལགས། དེ་འབདཝ་ད་ལུ་ལ་ལུ་ཅིག་གིས་གནམ་མེད་ས་མེད་མགུ་སྐོར་རྐྱབ་ཨིན་མས་པ་ལགས། རང་ཨིན་རུང་འཇིག་རྟེན་མི་ནགཔ་ཅོག་ར་གཅིག་སྦེ་ཨམ་སྲུ་འཚོལ་གཉེན་རྐྱབ་བཟའ་ཚང་སྐྱོང་བུ་གཞི་བུམོ་སྦེ་བསྟེན་སྡོད། དེ་ལས་དོ་རུང་ཡར་ཁྲི་སྦོམ་ཁར་འཛེགས་དབང་བླམ་ཨིན་ཟེར་དབང་བསྐུར་ཨ་ནི་སྦེ། དེ་ལས་མར་ལས་ཞུ་མི་འདི་ཚུ་གིས་འདི་ངེའི་བླ་མ་དང་ངེའི་བླམ་ཟེར་ཕྱག་འཚལ་ཨ་ནི་སྦེ་འབད་སྦེ་དེ་ལས་མགུ་སྐོར་ཟེར་མི་འདི་ཨ་ནི་གི་དགོས་པ་གི་གཞི་འདི་གྱོང་རྒུད་འདི་བླ་མ་གིས་བཀལ་བ་ཅིན་ག་གིས་ཨིན་ཟེར་མས། ད་ཨ་ནི་བཀལ་ཡི་ང་ལས་འཁོར་བ་འཁྱམས་ཨིན་ཟེར་ཨིན་པས་ལགས། དེ་ལས་ང་བཅས་ར་གིས་ནི་ཁེབ་སང་ཟ་ནི་ད་རེས་ནངས་པ་བཟུམ་ཅིག་འབད་བ་ཅིན་ངན་ལྷད་འབད་ནི་ཟེར་སླབ་མས་ལགས། ཨ་ནི་ཁེབ་སང་ཟ་ནི་དང་དེ་ལས་ཨ་ནི་འདི་ཚུ་དཔོན་འདི་ཚུ་གིས་ཟ་བ་ཅིན་ཏེ་ག་ས་ཨིན་ཟེར་མས། དབང་ཚད་ཡོད་ནི་འདི་གིས། ད་ཨ་ནི་སྦེ་འབད་ང་ལས་མི་ག་ར་སྤྱང་ཀ་སྟོན། མར་འོག་ལས་འདི་ཚུ་གིས་འབད་བ་ཅིན་ཁྲིམས་ཁར་བཀལ་ཁྲིམས་ནང་བཙུགས་པའི་ལུགས་སྲོལ་འབད་ཡི་ཟེར་ཨིན་པས་ལགས། ལྟག་ལས་འདི་ཚུ་གིས་འབད་བ་ཅིན་དབང་ཚད་ཡོད་ནི་འདི་གིས་ཏེ་ག་སྦེ་གོ་བའི་ཨིན་ཟེར་མས། མཐའ་མ་ཨ་ནི་གིས་མི་ག་ར་སྤྱང་ཀ་བཟོ་ཡི་ཟེར་ཨ་ནི་ཨིན་པས་ལགས། དེ་ལས་ཏེ་ཤོབ་རྐྱབ་མི་འདི་ཨ་ནི་མི་གཙོ་བོ་གཙོ་བོ་ཆ་ཁྱབ་ཀྱིས་མི་གཙོ་ཆེན་གཙོ་ཆེན་ཆ་ཁྱབ་ཀྱིས་ཤོབ་འདི་ཨ་ནི་ཚུ་གིས་རྐྱབ་པ་ཅིན་དེ་ལས་ཏེ་རྒྱལ་ཁབ་འབད་རུང་རྒྱལ་ཁབ་ར་དཀྲུག་བཏང་མི་ཟེར་མས། གཡུས་འབད་རུང་གཡུས་ར་དཀྲུག་བཏང་མི་ཟེར་མས། མར་མི་ཉམ་ཆུང་ཅིག་གིས་ཤོབ་རྐྱབ་པ་ཅིན་གནམ་མེད་ས་མེད་ལཱ་མི་ཁག་ཟེར་མས། རོགས་ཀྱིས་ཆ་བཞག་མི་བཏུབ་པས། ཨ་ནི་མི་གཙོ་ཆེན་འདི་ཚུ་གིས་ཤོབ་རྐྱབ་པ་ཅིན་རྒྱལ་ཁབ་ར་དཀྲུག་པས་ཟེར་མས། དེ་ལས་གཡུས་ཚན་འདི་ཚུ་ག་ར་དཀྲུག་བཏང་མི་ཨིན་ཟེར་ཨིན་པས་ལགས། དེ་ལས་ང་བཅས་ར་གི་བཟའ་ནི་འཐུང་ནི་ཨ་ནི་འདི་ཚུ་ང་བཅས་ར་གི་ནང་གི་ཨམ་འདི་གིས་བསྡམ་པ་ཅིན་ཟ་མ་ཧུ་མ་འཐུང་མ་ཧུ་མ་སྡོད་པ་ཅིན་ཏེ་ཨ་ནི་ནང་གི་ཨམ་འདི་གིས་བསྡམ་པ་ཅིན་བསྡམ་ཚུགས་ཟེར་མས། ཨ་ནི་ནང་གི་ཨམ་འདི་གི་ལག་པར་ཨིན་ཟེར་སླབ་ཨིན་པས་ལགས། དེ་ལས་ཏེ་དེ་བཟུམ་སྦེ་ང་བཅས་ར་གི་བཟའ་ཚང་གི་ནང་ན་ལུ་བཟའ་ཚང་དཀྲུག་པ་ཅིན་ཨ་ནི་མནའམ་འདི་གིས་དཀྲུག་པས་ཟེར་ཨིན་མས་སྨོ་ལགས། ཨ་ནི་གཞན་དང་གཞན་གྱིས་དཀྲུག་པ་ཅིན་དཀྲུག་མི་ཚུགས་ཟེར་མས། བཟའ་ཚང་ནང་ཨ་པ་གིས་དཀྲུག་རུང་དཀྲུག་མི་ཚུགས། ཨའི་གིས་དེ་ཅིག་དཀྲུག་མི་ཚུགས་ཟེར་མས་ལགས། དེ་ལས་དེ་ནང་ཡོད་མི་གི་སྤུན་ཆ་འདི་ཚུ་གིས་དཀྲུག་མི་ཚུགས་ཟེར་མས། ཨ་ནི་བཟའ་ཚང་འདི་ཤུགས་སྦེ་ར་དཀྲུག་དགོ་པ་ཅིན་མནའམ་འདི་གིས་དཀྲུག་པས་ཟེར་མས། མནའམ་འདི་གིས་རྨགཔ་འདི་དཀྲུག། རྨགཔ་འདི་གིས་ཨའི་དང་ཨ་པ་ལུ་བཀོལ། ཨ་ཞེ་སྲིངམོ་ལུ་བརྟེན་འབད་སྦེ་ཨ་ནི་འབདཝ་ད་ལུ་བཟའ་ཚང་དཀྲུག་པ་ཅིན་ཏེ་མནའམ་འདི་གིས་དཀྲུག་པས་ཟེར་མས། ད་ཨ་ནི་གིས་མཐའ་མ་རང་གི་ཕམ་དང་སྤུན་ཆ་བུ་གཞི་བུམོ་ག་ར་ཁ་བཅད་དེ་གིས་སྦེ་ཨ་ནི་བཏང་མི་ཨིན་ཟེར་མས། ཨ་ནི་བཟུམ་གྱི་དཔེ་འདི་མ་བདེནམ་ཅིག་ག་ནི་མིན་འདུག་ཟེར་མས། དཔེ་འདི་དེ་ར་བདེན་མས་ཟེར་སླབ་མས། ཁྱོད་བདུད་ཨ་ནི་ཚུ་ག་ར་ངོ་ཚ་ཁྲེལ་མེད་པའི་གི་ལཱ་ཨིན་མས་པ། དཔེ་བཞགཔ་མས། ཨ་ནི་བཟུམ་སྦེ་བདུད་ཀྱི་གཡག་ཁྱོད་སྟོབས་དང་རྫུ་འཕྲུལ་མེད་པར་ནུབ་མོ་གོ་ཡོདཔ་བཟོ་ཁྱོད་ཨ་ནི་སྦེ་སྡོདཔ་ཨིན་པས་ཟེར་ཨིན་པས་ལགས། ཁྱོད་ལུ་ད་རེས་ཚུན་ཚོད་ང་བཅས་ཀྱིས་བྱམས་པ་དང་སྙིང་རྗེ་བསྐྱེད་འབད་མི་འདི་དེ་རུ་འཛོལ་ར་འཛོལ་སོ་ལོ་ཟེར་ཨིན་པས་ལགས། འཛོལ་ར་འཛོལ་སོ་ལོ་སྨ་རེ། ད་ང་བཅས་ཀྱིས་ཁྱོད་ལུ་ཁྱོད་ཟ་ནི་མེད་འཐུང་ནི་མེད་ཨ་ནི་སྦེ་སྡོདཔ་ད་ལུ་ང་བཅས་ཀྱིས་བྱམས་པ་སྙིང་རྗེ་གིས་འབདཝ་ཨིན། ཁྱོད་ཨ་ནི་བྱམས་པ་དང་སྙིང་རྗེ་ཐེབས་པའི་གི་ཏེ་སེམས་ཅན་ཅིག་མེན་མས་པ་ཟེར་སླབ་མས། བྱམས་པ་སྙིང་རྗེ་འདི་ད་རེས་ལས་ཁྱོད་ཀྱི་མགུ་ལུ་མར་བླུག་གེ་སྨ་རེ་ཟེར། ཏེ་བདུད་ཀྱི་གཡག་ཁྱོད་ར་འདྲེ་སུ་འདྲེ་ཤིག་ཟེར། ཁྱོད་ར་རྫུ་འཕྲུལ་དང་ནུས་པ་སྟོན་ནི་ཨིན་ལྟོས་ཟེར། ང་གིས་སྟེང་ཕྱོགས་ལྷ་ཡི་གཡུས་ཁ་ལས་ལྷ་ཡི་ཕོ་བྲང་ནང་ལས་ཏེ་ལྷ་རྟ་མགྲིན་དམར་གྲོགས་ལུ་བཀུག་ཞིནམ་སྦེ་བྱ་ངེ་ཆ་རོགས་སྦེ་བཀུག། དེ་ལས་ལྷ་ཆེན་ཚངས་པ་ངེ་གི་དཔུང་རོགས་སྦེ་ཁྲིད་དེ་གི་སྦེ་དེ་ལས་ང་བཅས་ར་ལྷ་དང་མི་གཉིས་ལུ་ཏེ་འཁོར་ལྷ་དང་མི་ཁྲི་དང་འབུམ་གྱིས་བསྐོར་ཏེ་གི་སྦེ་ད་རེས་གཡག་ཁྱོད་གཏན་ལ་ཕབ་ནི་ཨིན་ཟེར་མས། གཡག་ཁྱོད་བཏུལ་ནི་གི་བདུད་རྒྱལ་འདི་ཏེ་རྟ་ང་ལུ་ཡོད་ཟེར་སླབ་མས་ལགས། ངེ་གི་ལག་པར་བཤེད་མི་གི་བླ་རྡོ་འདི་ལྷ་ཚངས་པའི་གི་བླ་རྡོ་གྲུ་བཞི་ཟེར་མི་འདི་ཨིན་ཟེར། ཨ་ནི་ད་རེས་གཡག་ཁྱོད་ཀྱི་མགུ་ཏོ་ཁ་ལུ་དེ་གི་སྦེ་མཆོང་ཡར་གཡག་གི་སྟོད་དུ་ཆུག་ཟེར། ཨ་ནི་ཁྱོད་ཀྱི་མགུ་ཏོ་གི་འགྱོ་ར་ཤོག་ཅིག་ཟེར་སླབ་མས། ནང་སེམས་ཀྱི་མར་མེ་བཀྲོངས་ལ་ཤོག་ཟེར། ནང་གི་སེམས་ཀྱི་རིག་པ་འདི་དེ་ལས་འདི་མེདཔ་འགྱོ་བཅུག་ཟེར། ཕྱིའི་བློ་ཡི་དགོངས་རྩ་ཆོད་ལ་ཤོག་ཟེར། ད་ཨ་ནི་མགུ་ཏོ་ཁ་ལུ་གཟུགས་ཁར་རེག་པའི་སྒང་ལས་ཁྱོད་ནང་ན་གི་བློ་ཁྱིམ་གྱི་ཐབ་འདི་ཚུ་ག་ར་ཆོད་བཅུག་ཅིག་ཟེར། ཕར་རུ་ཏོ་ཁ་ལུ་རེག་པའི་སྒང་ལས་རུ་ཏོ་གི་ཚིགས་ཏོ་ཨ་ནི་འདི་ཚུ་ག་ར་ལྷག་འགྱོ་ར་མེད་པར་བཤིག་བཏང་པར་ཤོག་ཅིག་ཟེར། དེ་ལས་ཨ་ནི་སྦེ་གཟུགས་ཕུང་འདི་དེ་ལས་གཟུགས་འདི་ཨ་ནི་སྦེ་ཤ་གཟུགས་ཐ་མ་འདི་ཁྲག་ཕུད་གནམ་ལུ་གཏོར་ཚར་བའི་གི་ཤུལ་མ་ལུ་རྣམ་ཤེས་འདི་ཆོས་ཀྱི་དབྱིངས་ལུ་འཕང་ནི་ཨིན་ཟེར་ཨ་ནི་སྦེ་གསུངས་འབད་བ་ཅིན་ཏེ་ཁོང་གཉིས་གནམ་མེད་ས་མེད་དེ་ནང་ལུ་ཏེ་སྟོབས་དང་ནུས་པ་རྩལ་རྫུ་འཕྲུལ་བསམ་གྱིས་མི་ཁྱབ་པ་སྟོན་ཏེ་གི་སྦེ་གཅིག་གིས་གཅིག་ཡར་འཐུ་བཀོ་གཅིག་གིས་གཅིག་མར་འཐུ་བཀོ་གནམ་མེད་ས་མེད་འཛིང་། གནམ་དང་ས་ཡང་སྤར་ས་ས་གི་ཏེ་ཨ་ནི་སྦེ་འཛིངམ་ད་ལུ་གེ་སར་རྒྱལཔོ་འདི་ཡང་དགུང་དང་སྤྲིན་གྱི་མཚམས་ལས་མར་ཟེར་ཏེ་ནམ་མཁའ་ལས་མར་སྦེ་སྤྲིན་ལྟར་བཞུགས་ཅི་ཟེར་ཨིན་པས་ལགས། དེ་ལས་མཐའ་མ་མཐའ་མ་ལུ་ཏེ་རྟ་རྐྱང་རྒོད་འདི་གིས་ཨ་ནི་ལྷ་ཚངས་པ་ལུ་ཏེ་ནཱ་ཟེར་སྐོར་ལས་གསོལཝ་བཏབ་པའི་ཤུལ་ཏེ་ལྷ་ཚངས་པ་གི་སྟོབས་ཤུགས་དང་ནུས་པ་དང་དེ་ལས་རྟ་ཁོ་རའི་གི་སྟོབས་ཤུགས་ནུས་པ་ག་ར་གཅིག་ཁར་འཛོམས་པའི་ཤུལ་ད་ཨ་ནི་ལྕགས་ཀྱི་རྡོ་ཨིན་དོ། ལྕགས་རྡོ་བཟུམ་ཅིག་ཨ་ནི་ཤུགས་སྦེ་ནམ་མཁའ་ལས་ཕར་ལུ་འབྲུག་ལྡིར་ཏེ་ལྡིར་ཡང་འབྲུག་གི་སྒྲ་དང་བཅས་པའི་ཐོག་སྦེ་འུར་སྒྲ་དང་བཅས་པའི་ཐོག་གི་སྦེ་ཐེངས་མ་ཅིག་བདུད་ཀྱི་གཡག་འདི་གི་མགུ་ཏོ་ཁ་ལུ་ལྷོདཔ་ད་ལུ་དེ་ལས་ཏེ་བདུད་ཀྱི་གཡག་འདི་ཀླདཔ་མགུ་ཏོ་དཀྲུམ་ཀླདཔ་འདི་ཚུ་ཐར་ཐར་ཐར་བཏོག་བཏང་ཞིནམ་སྦེ་དེ་ནང་ལུ་གནག་ཐུམ་ཐུམ་དང་དེ་ལས་ཡར་ལོང་མ་ཚུགས་པར་དེ་ནང་འགྱེལ་སོ་ཡི་ཟེར་ཨིན་པས་ལགས། དེ་ལས་འབདན་ཏེ་གེ་སར་ཡང་བྱོན། དེ་ལས་ཏེ་ཁོང་ར་རྟ་དེ་བྱོན་མི་འབད་ཞིནམ་དེ་ལས་ཏེ་ཨ་ནི་གཡག་འདི་གི་སྦོ་ལོགས་ཁར་འགྱོ་ཞིནམ་དེ་ལས་ཏེ་གཡག་འདི་གི་ཤ་བྲག་དང་པ་ར་གཡག་འདི་གི་དོན་ཧིང་བཏོན། དེ་ལས་ཏེ་དེ་ནང་ལས་ཀྱི་ཤ་དེ་ལས་ཏེ་བཏུབ་འབད་ཞིནམ་ཏེ་ནང་ན་གི་རྒྱུ་མ་ནང་ཁྲོལ་དག་པ་ཅིག་བཏུབ་འབད་ཞིནམ་ད་ཨ་ནི་སྦེ་རྩ་བའི་བརྩམས་སྦེ་ད་བདུད་ཨ་ནི་སྦེ་དམ་ལུ་བཏགས་སོང་མི་འདི་ཆོས་སྐྱོང་སྲུང་མ་འདི་ཚུ་གི་བཀའ་དྲིན་ཨིན་ཟེར། ད་ཨ་ནི་ཆོས་སྐྱོང་སྲུང་མ་འདི་ཚུ་ལུ་གཏང་རག་ཕུལ་ཚོགས་འཁོར་ཕུལ་ནི་གི་དོན་དག་ལུ་ད་ཚོགས་འཁོར་གྱི་ཐུགས་བཞེད་གནང་སྟེ་གི་སྦེ་འབད་ཞིནམ་ད་དེ་ལས་ཏེ་གེ་སར་རྒྱལཔོ་ཁོ་རའི་གི་སྐུ་གཟུགས་ལུ་བཞེས་ཡོད་མི་གི་ཏེ་མ་བདེ་བ་དེ་ལས་ཨ་ནི་དགྲ་ལྷ་གི་གོ་མཚོན་དེ་ལས་ཏེ་ཨ་ནི་འདི་ཚུ་སྲུང་སྐྱོབ་འདི་ཚུ་ག་ར་ཕུལ་སྦེ་ཏེ་ཕར་གཡས་ཀྱི་ཁ་ཐུག་ལུ་རྡོ་དཀརཔོ་གྲུ་བཞི་ཅིག་འདུག་ཟེར་མི་རྡོ་སྦོམ་ཅིག་ཨ་ནི་ཁ་ལུ་ཏེ་ཕུལ། དེ་ལས་ཏེ་གཡག་འདི་ཨ་ནི་རྡོ་འདི་ཁར་བཀལ་སྦེ་འབད་ཞིནམ་དེ་ལས་ཏེ་གྱི་ཅུང་བཏོན་འབད་ཞིནམ་དེ་ལས་ཏེ་གཡག་འདི་གི་ཤ་འདི་དྲ་སྡོད་སྡོདཔ་ཨིན་ཟེར་མས་ལགས། གཡག་འདི་གི་ཤ་འདི་དྲ། དེ་ལས་ཏེ་ཚོགས་འཁོར་གྱི་ཚོགས་ཤ་ཕུལ་ནི་གི་དོན་དག་ལུ་ད་ཨ་ནི་སྦེ་སྡོད་པའི་བར་ན་ཀོ་ལུ་ད་ཨ་ནི་གི་ཕར་ཕར་ཚུར་ཅིག་ཁ་ལུ་སྤང་ཉམས་དགའ་ཏོག་ཏོ་ཅིག་འདུག་ཟེར་ཨིན་མས་པ་ལགས། ད་ཨ་ནི་སྤང་ཐང་ཉམས་དགའ་ཏོག་ཏོ་འདི་གི་སྦུག་ལས་ག་ཏེ་ལས་ཨིནམ་གུ་ཏེ་ལས་ཨིནམ་ཟེརཝ་མེད་པར་བུམོ་འཇའ་རིསམོ་མཛེས་ཏོག་ཏོ་ཡིད་ཁར་འོང་ཏོག་ཏོ་མིག་ཏོ་གིས་ཁ་སླབ་ས་ས་ཉ་ཁ་ཆུ་སྐྱེས་པ་རྡོ་ཕོག་ཕོགཔ་བཟུམ། དེ་ལས་ཏེ་མིག་ཏོ་གིས་ང་བཅས་ར་བཟུམ་ཅིག་འབད་བ་ཅིན་ཟུར་མིག་འདི་ཚུ་དེ་ལས་ཏེ་ཅིག་འོ་ཅིག་མཛེས་ཅིག་འོ་ཅིག་འབྱར་བའི་ངོ་རིས་འདི་ཚུ་ལས་ཁོང་ར་གཅིག་གིས་གཅིག་ལུ་འགྲན་ཟླ་འབད་དོ་བཟུམ་སྦེ་བུམོ་ཅིག་འོ་ཅིག་ངོ་རིས་ལེགས་པའི་རྒྱན་ཆ་འདི་ཚུ་ཡང་མ་འདྲཝ་མ་འདྲཝ་སྦེ་བཏགས་སྦེ་བྱ་རྨ་བྱ་གི་སྒྲོ་གི་དེ་ལས་ཏེ་མདངས་ཨ་ནི་ཚུ་ཕོགཔ། སྐད་འདི་ཚུ་ཡང་བྱ་ཁུ་བྱུག་སྙན་མི་གི་སྐད་བཟུམ་སྦེ་ཧན་ཏོང་ཏོ་སྦེ་བློ་སླབ་པའི་གི་སླབ་ཐངས་སྦེ་ཟེར་ཅི་རུང་ཨ་ནི་འབད་མི་གི་བུམོ་དགུ་འབད་མི་ཅིག་གེ་སར་རྒྱལཔོ་གི་ཕར་ལས་ཚུར་ད་འོང་དེས་ཟེར་ཨིན་པས་ལགས། ཆུ་ཆུ་ལྡེམ་ལྡེམ་ད་འོངམ་ད་ལུ་དེ་ལས་ཏེ་ལམ་འོངམ་ད་ལུ་དེ་ལས་ཏེ་ལག་པ་གི་རྡོབ་ཆུ་ཏེ་གཟུགས་ཁ་གི་རྒྱན་ཆ་འདི་ཚུ་གཅིག་ཁར་ཐུག་ས་ལང་སི་ལིང་ཟེར་ཏེ་གནམ་མེད་ས་མེད་དེ་ལས་ཏེ་ཕོ་སྐྱེས་འདི་ཚུ་གི་སེམས་རང་དབང་མེད་པར་འཕྱོག་ཚུགས་མི་གི་རྣམ་འགྱུར་འདྲ་མ་འདྲ་ཅིག་སྟོན་ཏེ་གི་སྦེ་དེ་ལས་ཏེ་ཟུར་མིག་བལྟ་ནི་ཡོདཔ་ལུ་མིག་ཏོ་གི་བརྡ་ཟེར་བརྡ་མ་འདྲཝ་མ་འདྲཝ་སྦེ་སྟོན་ནི་ཡོདཔ་ལུ་དགའ་བསུ་མ་འདྲཝ་མ་འདྲཝ་སྦེ་སྟོན་ཏེ་གི་སྦེ་དེ་ལས་ཏེ་གནམ་མེད་ས་མེད་མི་གི་གུས་སྐད་ར་འདྲཝ་སྦེ་གནམ་མེད་ས་མེད་ཞི་ཞི་དུལ་བ་གི་ཐོག་ལས་སྦེ་ད་ཨ་ནི་གེ་སར་གྱི་སྐུ་མདུན་ལུ་འོང་སྦེ་འབད་ཞིནམ་ཏེ་ཁོང་ཆ་ཁྱབ་ཀྱིས་དེ་ལས་ཏེ་སྟབས་གཅིག་སྦེ་དེ་ལས་ཏེ་གླུ་ཅིག་བཏང་ནི་ཨིན་པས་ཟེར་མས། ད་ཨ་ནི་སྦེ་ཁོང་ཆ་ཁྱབ་ཀྱིས་དེ་སྦེ་སླབ་མས་ཟེར། ཡ་གླིང་སེང་ཆེན་ལྷ་ཡི་གི་རི་ཆུ་ད་རེས་བདུད་ཆམ་ལ་ཕབ་སྟེ་གི་སྦེ་བདུད་ཀྱི་གཡག་འདི་དམ་ལ་བཏགས་བཏགས་པའི་གི་དཔའ་ཡི་ཆང་སྦེ་ ཨ་ནི་ད་རེས་ཁྱོད་ཀྱིས་ང་བཅས་ཀྱི་ཁ་ཐུག་ལས་ཁྱོད་ཀྱི་བཀའ་དྲིན་དགའ་ཚོར་གྱི་ཆང་ཨ་ནི་ཆབ་ཆུ་ཅིག་དྲངམ་ཨིན་ཟེར་འབད་ཞིན་ན་ཏེ་གླུ་ཅིག་དྲངས་ཡི་ཟེར་མས། གླུ་གནམ་མེད་ས་མེད་ཧན་ཏོང་ཏོ་སྦེ་དཔེར་ན་སྦྱངམ་འདི་ཚུ་གིས་མེ་ཏོག་ལུ་སྦྲང་རྩི་ལེནམ་འོངམ་ད་ར་གི་དགའ་བའི་སྐད་སིར་སིར་ཟེར་རྐྱབ་དོ་བཟུམ་སྦེ་ཨ་ནི་གི་རྟ་ལུ་དྲངས་ཞིན་ན་སྦེ་ཏེ་གླུ་བཏང་ཡི་ཟེར་མས། ཁོང་ཆ་ཁྱབ་ཀྱིས་ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཨ་ལ་ཨ་ལ་ཨ་ལ་རེད་ཟེར། ཐ་ལ་ཐ་ལ་ཐ་ལ་རེད་ཟེར་མས། ས་འདི་ས་ངོ་མ་ཤེས་པ་ཅིན་བདུད་ཀྱི་ཡུལ་བདུད་ཀྱི་ཡ་ཐང་བདུད་ཀྱི་མ་ཐང་གི་སྦུག་ལུ་ཨ་ནི་བདུད་རྫ་རི་རྔམ་ཆེན་ནག་པོ་ཟེར་མི་འདི་གི་ས་གོ་ནང་ཨིན་ཟེར་ཨིན་པས། ད་ང་བཅས་ར་གཏམ་ཚིག་གསུམ་གྱི་བརྡ་ལན་མ་བྱིན་ཕ་དང་བུ་ཡང་ངོ་མི་ཤེས་ཟེར་སླབ་དོ་བཟུམ་སྦེ་མས་སྨོ་ལགས། ད་ང་བཅས་ཆ་ཁྱབ་ཀྱིས་ངོ་སྤྲོད་ཅིག་མ་བྱས་པ་ཅིན་ཁྱེད་ང་བཅས་ག་ཨིན་ན་མ་ཤེས་འོང་ཟེར། དེ་འབད་ནི་འདི་གིས་ང་བཅས་ནཱ་འོང་མི་གི་བུམོ་སྤུན་དགུ་འདི་ག་སྨོ་ཟེར་བ་ཅིན་ངོ་སྤྲོད་ཅིག་རྐྱབ་པ་ཅིན་གསུངས་མས། ད་ང་བཅས་མཁའ་འགྲོ་འབུམ་གྱི་ཚོགས་སྡེ་ལས་ཡིད་སྣང་བ་དག་པའི་ཞིང་ཁམས་ལས་རྡོ་རྗེ་ཕག་མོ་གི་ཁྲི་གི་གཙོ་ལས་དེ་ལས་ཏེ་རྡོ་རྗེ་ཕག་མོ་གི་འཁོར་ནང་ཡོད་མི་གི་མཁའ་འགྲོ་མ་གི་སྤྲུལ་པ་ལུ་དེ་ལས་ང་བཅས་ཨ་ནི་མཁའ་འགྲོ་མ་གི་སྤྲུལ་པ་ཨིན་ཟེར། ད་རེས་ང་བཅས་ནཱ་བཏང་མི་འདི་ཁྱོད་ར་གི་ཨ་ནེ་ཐུགས་རྗེ་ཅནམ་གྱིས་ཏེ་ང་བཅས་ནཱ་བཏང་བཏངམ་ཨིན་ཟེར། ཁྱོད་ཀྱི་དོན་དག་ལུ་མཆོད་པའི་ས་བཏང་དོ་ཨིན་ཟེར། ད་ཡ་དགྲ་ལྷ་གིས་ཁྱོད་སྐུ་གཟུགས་ལུ་བཞེས། ཏེ་ད་རེས་ཀྱི་ཁྱོད་རྟ་དང་མི་གཉིས་ཆ་བདུད་ཀྱི་གཡག་ཁམ་པ་རུ་རིང་འདི་བཏུལ་ཏེ་གི་སྦེ་བཏངམ་གནམ་མེད་ས་མེད་ཁྱོད་ལུ་བལྟ་བ་ཅིན་ཏེ་ཁྱོད་ཀྱིས་གནམ་མེད་ས་མེད་ད་རེས་ལཱ་སྦོམ་ཅིག་ཚར་སོ་ཡི་ཟེར་ཆ་ལགས། བདུད་ཀྱི་གཡག་ཁམ་པ་རུ་རིང་ཟེར་མི་འདི་ཧོར་གུར་དཀར་རྒྱལ་པོའི་གི་འགྲན་ཟླ་ཨིན་ཟེར་མས། ཧོར་གུར་དཀར་རྒྱལ་པོའི་སྟོབས་ཤུགས་ནུས་པ་ཨ་ནི་བཟུམ་ཅིག་ར་ཨིན་ཟེར་མས། བྱང་ས་ཐམ་རྒྱལ་པོ་ཟེར་མི་འདི་གི་འགྲན་ཟླ་ཨིན་ཟེར་མས། དེ་ལས་བདུད་ཀླུ་བཙན་རྒྱལ་པོའི་ཨ་ནི་སྟོབས་ཤུགས་ནུས་པ་ཨ་ནི་བཟུམ་ཅིག་ར་ཨིན་ཟེར་མས། གཡག་འདི་བཟུམ་ཅིག་ར་བདུད་ཀླུ་བཙན་རྒྱལ་པོ་ཟེར་མི་འདི། དེ་གི་ཡན་ཆད་ལུ་འཛམ་བུ་གླིང་ནང་ལུ་སྟོབས་ཤུགས་ཨ་ནི་ཆེ་བ་ཨིན་མི་ཨིན་ཟེར། དེ་ད་རེས་ཁྱོད་ཀྱིས་བཏུལ་ད་ཡི་ཟེར། ཁྱོད་ཀྱིས་ཁོ་ཐལ་བར་བརླག་ད་ཡི་ཟེར། ཨ་ནི་བཏུལ་ཡི་གི་དགའ་སྟོན་ལུ་ང་བཅས་ཆ་ཁྱབ་ཀྱིས་གླུ་ལེནམ་ཨིན་ཟེར་མས། གླུ་འདི་ཟར་མའི་མེ་ཏོག་གི་གླུ་ཟེར་མི་འདི་ཨིན་ཟེར་མས་ལགས། ད་ཨ་ནི་གི་དགའ་སྟོན་གྱི་རྟེན་འབྲེལ་གྱི་དོན་དག་ལུ་ང་བཅས་ཁྱོད་ལུ་བཀའ་དྲིན་དགའ་ཚོར་ཕུལ་བ་ཨིན་ཟེར། ད་ང་བཅས་ཆ་ཁྱབ་ཀྱིས་ལག་པར་བཤེད་མི་གི་ཏེ་དཀར་ཡོལ་ཕོརཔ་ཤེལ་དཀར་རྒྱང་གྲགས་ཟེར་སླབ་ཨིན་ཟེར་མས། ཨ་ནི་ནང་ཡོད་མི་གི་ཕོརཔ་འདི་མ་མཁའ་འགྲོའི་སྨོན་ལམ་བཟང་དང་གཅིག་ཟེར་མས། སློབ་དཔོན་བྱིན་རླབས་འཁོར་དང་གཉིས། ངེད་སྤུན་དགུའི་ཟས་གཡང་འཁོར་དང་གསུམ། དེ་བཏུང་ན་ཚེ་ཡི་སྒྲིབ་པ་བྱང་ཟེར། ད་ཨ་ནི་དཀར་ཡོལ་ནང་ཡོད་མི་གི་དེ་ལས་ཏེ་ཆབ་ཆུ་འདི་ཏེ་དཀར་ཡོལ་རྒྱང་གྲགས་ནང་ཡོད་མི་ཆབ་ཆུ་འདི་སྨོན་ལམ་བཏབ་སྟེ་གི་སྦེ་དྲངམ་ཨིན་ཟེར་མས། ང་བཅས་མཁའ་འགྲོ་མ་ཆ་ཁྱབ་མཁའ་འགྲོ་སྤུན་དགུ་གིས་སྨོན་ལམ་བཏབ། སྨོན་ལམ་བཟང་མི་འདི་གིས་གཅིག། ཏེ་དེ་ནང་ལུ་སློབ་དཔོན་པདྨ་འབྱུང་གནས་ཀྱི་བྱིན་རླབས་ཆགས་མི་འདི་གིས་གཉིས། དེ་ལས་སྤྱིར་བཏང་གི་མཁའ་འགྲོ་མ་དེ་ལས་ང་བཅས་ཀྱི་དེ་ལས་ཏེ་སྤུན་དགུ་གི་བྱིན་རླབས་གསུམ་ཨ་ནི་གསུམ་འཛོམས་མི་གི་ཆབ་ཆུ་ཨིན་ཟེར་མས། ཨ་ནི་འཐུང་པ་ཅིན་ཚེ་ཡི་སྒྲིབ་པ་ཚེ་ཐུང་ཀུ་འགྱོ་འགྱོ་དེ་ཚུ་སྒྲིབ་པ་སྦྱང་སྟེ་གི་སྦེ་ཚེ་རིངམ་འགྱོ་ཡི་ཟེར། སྤྱིར་བཏང་གི་ཆང་འདི་འཐུང་ཤེས་མི་གིས་འཐུང་པ་ཅིན་མཚམས་ཚོད་སྦེ་འཐུང་པ་ཅིན་ལུས་ཀྱི་དབང་པོ་འདི་ཚུ་གསལ་ཏོག་ཏོ་སྦེ་སེམས་འདི་ཚུ་གསལ་ཏོག་ཏོ་སྦེ་འགྱོ་ཡི། ཨ་ནི་འབད་ནི་འདི་གིས་ཁུ་བ་རྒྱས་སོ་ནུག། ཆབ་ཆུ་བཞེས་ཟེར་ཨིན་པས་ལགས། བདུད་ཀྱི་གྲིབ་ཕོག་སྟེ་གི་སྦེ་ཁྱོད་ལུ་ཨ་ཙི་ཙི་ཐུགས་ལུ་ཡང་སྟབས་མ་བདེཝ་ཆགས་ཅི་ལོ་ཟེར་མས། ཨ་ནི་འདི་ཚུ་གི་སེལ་ནི་གི་དོན་དག་ལུ་ཨ་ནི་ཆབ་ཆུ་འདི་བཞེས་ཟེར་མས། སེམས་ཧིང་སངས་ས་སྦེ་རྩ་ལཱ་འབད་བཏུབ་བྱུང་ཟེར་མས། ད་ལགཔ་གཡོནམ་ནང་ཡོད་མི་གི་བུམ་པ་འདི་ཟེར་མས། འཆི་མེད་ཚེ་ཡི་བུམ་པ་ཨིན་ཟེར་ཨིན་པས་ལགས། ད་འདི་བཏུབ་པ་ཅིན་ཚེ་ཡི་དངོས་གྲུབ་ཐོབ་ཨིན་ཟེར། ཨ་ནི་གཉིས་ག་གདམ་ཁ་རྐྱབ་བཞེས་ཟེར། ད་ང་བཅས་ར་གི་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་མས། ང་བཅས་ར་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་མས། དབང་འདི་བླ་མ་གིས་བསྐུར་བ་ཅིན་བྱིན་རླབས་ཆེ་ཟེར། དབང་འདི་བླ་མ་གིས་གནང་བ་ཅིན་བྱིན་རླབས་ཆེ་ཟེར། དེ་ལས་འདི་གསུང་བཤད་འདི་དཔོན་འདི་ཚུ་གིས་གནང་བ་ཅིན་དེ་ལས་བློ་ཁ་རྫོགས་དགོ་ཟེར། ཆང་འདི་བུམོ་འདི་ཚུ་གིས་དྲངས་པ་ཅིན་ཞིམ་ཟེར། ཆང་བུམོ་ལག་པ་ལས་ཞིམ་ཟེར་ཏེ་ང་བཅས་ར་རྫོང་ཁ་ནང་སླབ་ནི་འདུག་སྨོ་ལགས། དེ་ལས་རང་གི་ཚེ་རོགས་མི་ཚེ་གཅིག་གི་གཏན་གྲོགས་དེ་ལས་རང་གི་ཞོན་མི་གི་རྟ་དེ་ལས་དེ་ཁར་སྐྱེ་བའི་གི་དགའ་ཤ་གསུམ་འདི་ཚེ་སྔོན་གྱི་སྨོན་ལམ་ལས་བརྟེན་ཏེ་བྱུང་དགོ་ཟེར་ཨ་ནི་སྦེ་སླབ་ནི་ཡོད་དོ་མས་ལགས། ཚེ་རོགས་ཝ་ཏ་རྒྱལ་ཁྱི་གསུམ་ཚེ་སྔོན་ལས་ཀྱི་སུ་ཀི་ཨིན་ཟེར། ཨ་ནི་གསུམ་འདི་ཚེ་ཧེ་མ་གི་ལས་དང་འཁྲིལ་འཁྲིལཝ་ཅིག་ཨིན་དགོ་ཟེར་སླབ་མས་ལགས། དེ་ལས་དེ་དང་བཟུམ་སྦེ་ན་ས་ཤི་ས་དུར་ས་གསུམ་གཤིན་རྗེ་ཁྲམ་ལ་གར་བཏབ་ཨིན་ཟེར། ན་ནི་ཚ་ནི་དེ་ལས་ཤི་ནི་ཨ་ནི་གསུམ་འདི་གཤིན་རྗེ་ཆོས་ཀྱི་རྒྱལ་པོའི་གི་ལག་པར་ཨིན་ཟེར། དེ་ལས་འདི་མི་གཙོ་བོ་སྦེ་རང་ཡང་དཔོན་སྦེ་སྡོད་ནི་ཨིན་ན་གནམ་མེད་ས་མེད་བཙན་དྲག་སྦེ་སྡོད་ནི་སྤྱང་ཀ་ཡོད་ག་ནི་མེད་པར་སྡོད་ནི་ཨིན་ན་འདི་ཚེ་ཧེ་མ་གི་ལས་རྒྱུ་འབྲས་ཀྱི་བསྐོས་ཐང་ཨིན་ཟེར། ད་ཨ་ནི་བཟུམ། དེ་ལས་ད་ནཱ་ལས་མར་འདུག་ལགས། བླ་མ་སློབ་མའི་ཡོན་བདག་གསུམ་འཇིག་རྟེན་ཆོས་ཀྱི་གཞི་མ་ཨིན་ཟེར། ང་བླ་མ་ཨིན་ཟེར། ཁོ་སློབ་མ་ཨིན་ཟེར། དེ་གཉིས་ཀྱི་སྦྱིན་བདག་ཨིན་ཟེར། ཨ་ནི་སྡོད་མི་འདི་གསུམ་འདི་ནཱ་ཐད་སྦེ་བལྟ་བ་ཅིན་འཇིག་རྟེན་ཆོས་ཀྱི་གྲུབ་ཨིན་པས་ཟེར་མས། ཟབ་ཟབ་མ་འབད་བ་ཅིན་ཧེ་མ་བླམ་ཨིན་ཟེར་སློབ་མ་ཨིན་ཟེར་སྦྱིན་བདག་ཨིན་ཟེར། ཡོདཔ་ཅིག་ཁ་ལས་བླམ་དང་སློབ་མ་འཁྲུག། བླ་མ་གིས་མར་སྦྱིན་བདག་གི་བུམོ་བསྣམས་སྦེ་བཏོན། དེ་ལས་སྦྱིན་བདག་དང་དེ་ལས་འདི་བླམ་བཞག། ཨ་ནི་བཟུམ་སྦེ་ཞུ་ལེ་ཤ་ཡོད་ཟེར་ཨིན་པས་ལགས། ཕ་དང་ཁུ་བོ་ཚ་བ་གསུམ་ཕུ་ནུ་རུས་པའི་ཕུང་པོ་ཨིན་ཟེར་མས། ཨ་ཁུ་ དེ་ལས་ཏེ་མཚོ་མཚམས་ཨ་ནི་འདི་ཚུ་དེ་ལས་ཏེ་བྱིའུ་གི་གཞིས་ནང་ན་ལུ་ཨ་མ་བུམོ་མནའ་མ་གསུམ་ཐམས་ཅད་སྐྱེས་སྡོདཔ་ཨིན་ཟེར་མས། ཨ་མ་ཟེར་སླབ་རུང་སླབ་འདྲ། བུམོ་ཟེར་སླབ་རུང་འདྲ། མནའ་མ་ཟེར་སླབ་རུང་འདྲ། འཁོར་བ་འཁོར་བཅུག་ནི་འཁོར་བ་ལུ་འཁོར་བཅུག་མི་སྐྱེ་ཡི་གི་གཞི་ཨིན་ཟེར་མས། ཨ་ནི་ཨའི་གི་སྐྱེ་རུང་སྐྱེ། བུམོ་གི་སྐྱེ་རུང་སྐྱེ། མནའ་མ་གི་སྐྱེ་རུང་སྐྱེ། ཨ་ལུ་སྐྱེ་ང་ལས་འཁོར་བ་ནང་ཨ་ནི་སྦེ་སླབ་ཨིན་པས་ལགས། དེ་ལས་ཏེ་ཕོ་གསར་མོ་གསར་རྟ་གསར་གསུམ་ཨ་ནི་གསུམ་དེ་དེ་ལས་ཏེ་ནཱ་ལས་འབད་བ་ཅིན་དྲན་པ་མ་བཏོན་པ་ཅིན་སྐྱེ་ས་སྐྱེ་ཡི་གི་གཞི་ཨིན་ཟེར་ཨིན་པས་ལགས། ཨ་ནཱ་མ་ལེ་ཤ་འདུག། ད་དེ་ཚུ་ཏེ་སེམས་ཅན་སླབ་མི་དགོ་པས་སྨོ་ཤིག་ལགས། ད་ཨ་ནི་བཟུམ་སྦེ་བུམོ་འདི་ཚུ་གིས་ཏེ་ག་ཅི་ལོ་ཨ་ནི་གི་དཔེ་གཏམ་དང་སྦྲགས་ཏེ་གི་སྦེ་ད་ཨ་ནི་བཟུམ་སླབ་ནི་ལེ་ཤ་འདུག་ལགས། དེ་བ་དེམ་ཅིག་ག་ཏེ་མིན་འདུག་ཟེར་མས། ད་ད་རིས་ནཱ་ལུ་ག་དེ་སྦེ་ཨིན་རུང་ར་ད་རིས་ནཱ་འོང་མི་གི་སྟག་ཤར་གཞོནམ་དགྲ་ལྷ་གི་གོ་མཚོན་སྣ་ལུ་བཞེས་མི་ཁྱོད་ཡོད་ཟེར་མི་དེ་ཞལ་སྐོམ་པ་ཅིན་བདུད་རྩི་གི་ཆང་དྲང་ནི་ཨིན་ཟེར་མས། ཁྱོད་ལུ་ཐུགས་སྐྱོ་བ་ཅིན་ཐུགས་སྤྲོ་གི་གླུ་གཞས་ཏེ་གླུ་དང་གར་འདི་ཚུ་ང་བཅས་ཀྱིས་འཁྲབ་ཕུལ་ནི་ཨིན་ཟེར། ད་དེ་བ་ལྷག་སྦེ་ཁྱོད་བྱང་གི་བདུད་བཏུལ་བར་བྱོནམ་ད་ལུ་ཁྱོད་ལུ་ཐུགས་སྐྱོ་ཡི་སྐྱོ་རོགས་མིན་འདུག་ཟེར་མས། དགའ་དགའ་ཡི་དགའ་རོགས་ག་ཡང་འཁྱིད་ནི་མིན་འདུག། ཨ་ནི་ང་བཅས་ཆ་ཁྱབ་ཏེ་ད་རིས་འབད་ཟེར་ཅི་རུང་ར་ཞལ་སྐོམ་པ་ཅིན་ཞལ་སྐོམ་སངས་ནི་གི་བདུད་རྩི་ཆབ་ཆུ་ཆུ་འདི་ཚུ་གསོལ་ཆུ་འདི་ཚུ་དྲངམ་ཨིན། དེ་བཞེས་ཟེར་མས། ཐུགས་སྐྱོ་བ་ཅིན་དེ་གི་གླུ་གཞས་ཕུལ་གེ། ད་རིས་འབད་རུང་ནམ་ར་འབད་རུང་བཞེས་དགོ་པ་ཅིན་ང་བཅས་ཆ་ཁྱབ་བཞེས་དགོ་པ་ཅིན་ཁྱོད་ཀྱིས་འཁྱིད་ཆོག་ཆོག་ཨིན་ཟེར། ང་བཅས་ཁྱོད་ཀྱི་སྐུ་ཡི་གྱིབ་མ་བཟུམ་སྦེ་ཁྱོད་ར་ག་ཏེ་འགྱོ་ས་ང་བཅས་འཁྱིད་ཟེར། ང་བཅས་འགྱོ་ཆོག་ཆོག་ཨིན་ཟེར། ད་དེ་མེན་རུང་ང་བཅས་ཆ་ཁྱབ་ཀྱིས་ག་ར་འཁྱིད་རུང་བཏུབ། ག་མེད་རུང་གདམ་ཁ་རྐྱབ་འཁྱིད་རུང་བཏུབ་ཟེར། ད་ཨ་ནི་སྦེ་ག་ཅི་འབད་རུང་ཞབས་ཕྱི་ཁྱོད་ཀྱི་ཞབས་ཕྱི་ང་བཅས་ཀྱིས་སྒྲིག་ཆོག་ཆོག་ཡོད་ཟེར། ཁྱོད་ཀྱི་ཕྱག་ཞུ་ཆོག་ཆོག་སྦེ་ཡོད་ཟེར། ད་ཁྱོད་ལས་ང་བཅས་ལུ་དགོ་མི་ཅིག་ང་བཅས་མཁའ་འགྲོ་གི་རིགས་ཨིན། ང་བཅས་མཁའ་འགྲོ་ཆ་ཁྱབ་མཁའ་འགྲོ་གི་རིགས་འདི་ཚུ་ཤ་ལུ་དགའ་ཟེར། དེ་འབད་ནི་འདི་གིས་ཁྱོད་ཀྱིས་གཡག་གི་ཤ་ཕངས་སེམས་མེད་པར་ང་བཅས་ལུ་བྱིན་གནང་ཟེར། ང་བཅས་མཁའ་འགྲོ་མའི་གི་རིགས་ཆ་ཁྱབ་ཁྲག་འཐུང་ནི་ལུ་དགའ་དྲགས་ཡོད། གཡག་གི་ཁྲག་འདི་ཕངས་སེམས་མེད་པར་ང་བཅས་མཁའ་འགྲོ་མ་ལུ་བྱིན་གནང་ཟེར། ང་བཅས་མཁའ་འགྲོ་མའི་གི་རིགས་ཆ་ཁྱབ་དོན་ཧིང་ལུ་དགའ། ཨ་ནི་འབད་ནི་འདི་གིས་དོན་ཧིང་ང་བཅས་ལུ་བྱིན་གནང་ཟེར། ད་ཁྱོད་སྐྱེས་བུ་གེ་སར་རྒྱལཔོ་ཁྱོད་ང་བཅས་ཆ་ཁྱབ་ཀྱི་སྨན་ཆུང་བུམོ་ང་བཅས་ཆ་ཁྱབ་ཀྱི་བསམ་པ་བཟང་པོའི་གི་ཐོག་ལས་སྦེ་ཁྱོད་ལུ་དེ་ལས་ལེགས་ཤོམ་སྦེ་སླབ་དོ་སྨ་རེ་ཟེར། ང་བཅས་སྨན་ཆུང་བུམོ་བསམ་པ་བཟང་པོའི་གི་ཐོག་ལས་སླབ་མི་གི་བློ་འདི་ལུ་ཁྱོད་ཀྱིས་མ་ཉན་པ་ཅིན་ད་ས་རྒྱུས་ཆ་མེད་པའི་ས་རང་མེད་རོགས་མེད་ཀྱི་རོགས་ཀྱི་གཡུས་ཁ་ལུ་ཁྱོད་ཀྱིས་བློ་གཏད་ས་ཟེར་མི་འདི་ག་ལུ་འབད་ནི་ཨིན་ཟེར། དེ་འོ་འདི་ང་བཅས་ཀྱིས་སླབ་མི་འདི་ག་ལུ་ཉན་ཞིན་ན་སྦེ་ང་བཅས་དང་གཅིག་ཁར་འགྱོ། ང་བཅས་དང་གཅིག་ཁར་སྡོད་པ་ཅིན་མི་དྲག་ག་ཟེར། ད་ཨ་ནི་སྦེ་སླབ་ཨིན་མས་ལགས། ཏེ་ལུས་དམ་པའི་ཆོས་ལུ་མ་བརྩོན་པ་ཅིན་དཔོན་ཆོས་རྒྱལ་ཨིན་ཟེར་སླབ་ས་ཅིག་རུང་ཁུངས་ག་ནི་ཡང་མིན་འདུག་ཟེར་མས། ཆོས་ཀྱི་རྒྱལཔོ་དང་མཇལ་ཡི་ཟེར་སླབ་ས་ཅིག་རུང་ཕན་པ་ག་ནི་ཡང་མིན་འདུག་ཟེར་མས། ཆོས་ཀྱི་རྒྱལཔོ་ཨིན་ཟེར་ཆོས་རྒྱལ་བྱང་ཆུབ་སེམས་དཔའ་ཨིན་ཟེར་སླབ་དགོ་པ་ཅིན་དམ་པའི་ཆོས་ལུ་བརྩོན་དགོ་ཟེར་ཨིན་མས་ལགས། ཏེ་མིང་འདི་ཆོས་རྒྱལ་ཟེར་བཏགས་བཞག། དམ་པའི་ཆོས་ག་ནི་ཡང་སྒྲུབ་ནི་མེད། འབད་རུང་ད་ར་ཏེ་སྡིག་པ་ལཱ་འབད་བ་ཅིན་ཆོས་ཀྱི་རྒྱལཔོ་དང་མཇལ་རུང་ཁུངས་ག་ནི་ཡང་མིན་འདུག། ཆོས་རྒྱལ་ཟེར་བའི་མིང་ཡང་མི་ཐོབ་ཟེར་སླབ་ཨིན་པས་ལགས། ཏེ་དཔོན་བཀའ་ཁྲིམས་བཙན་པོའི་གི་ཐོག་ལས་སྦེ་དེ་ལས་ཏེ་འབངས་མི་སེར་ཉམ་ཆུང་འདི་ཚུ་མ་བྱུང་པ་ཅིན་ཏེ་ཕན་ཐོགས་ག་ནི་ཡང་མེད་ཟེར་ཨིན་པས་ལགས། དེ་ལས་མ་ཚད་རྒྱུ་ནོར་ལོངས་སྤྱོད་འདི་རང་གི་སྙིང་པོ་ལེན་མ་ཤེས་པ་ཅིན་ཚེ་འདི་ལུ་ཕུང་གི་རྒྱུ་ཨིན་ཟེར་མས། རྒྱུ་ནོར་ལོངས་སྤྱོད་འདི་ཚེ་ཕྱི་མ་འདི་ལོག་ཅི་ར་སླབ་མི་དགོ། ཡི་དྭགས་ལུ་སྐྱེ་བའི་རྒྱུ་ཨིན་ཟེར་མས་ལགས། ཚེ་འདི་ལུ་རང་གིས་བསགས་བཞག། རང་གི་རྒྱུ་ནོར་ལོངས་སྤྱོད་ལུ་བརྟེན་རང་འོག་ཁང་ནང་ཚུད། རང་ཕམ་དང་བུམོ་སྦེ་སླབ་གཞི་རྐྱབ། རྒྱུ་ནོར་ལོངས་སྤྱོད་ལུ་བརྟེན་ཏེ་གིས་སྦེ་ཨ་ནི་སྦེ་ཕུང་གི་རྒྱུ་ཨིན། འདི་ག་ཅི་འབད་ནི་ཟེར་མས། ཏེ་ལུས་ཀྱིས་རང་རྒས་པ་བལྟ་སྟེ་གིས་སྦེ་ཏེ་བུ་གཞི་བུམོ་སྦེ་གསོ་དགོ་པས་ཟེར་མས། ཏེ་ཕམ་རྒསཔ་ད་ལུ་བུ་གཞི་བུམོ་གིས་མ་ཕན་པ་ཅིན་དེ་ལས་ཏེ་བུ་གཞི་བུམོ་ག་ཅི་འབད་ནི་ཟེར་སླབ་མས། ཏེ་རང་སྐྱོཝ་དང་སྐྱོ་བའི་སྐྱོ་རོགས་སྐྱོ་བའི་གི་སེམས་གསོ་འབད་ནི་གི་དོན་དག་ལུ་རང་གི་གཉེན་གྲོགས་འདི་འཚོལ་དགོ་པས་ཟེར་མས། རང་སྐྱོ་བའི་སྐབས་ལུ་རང་གི་གཉེན་གྲོགས་ཀྱིས་མ་ཕན་པ་ཅིན་ཏེ་གཉེན་གྲོགས་ཟེར་མིང་བཏགས་ག་ཅི་འབད་ནི་ཟེར་ཁུངས་ག་ནི་ཡང་མིན་འདུག་ཟེར་མས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་འོང་མི་གི་སྨན་ཆུང་བུམོ་སྤུན་དགུ་འདི་ང་བཅས་ཀྱི་ནང་ན་གི་བསམ་པ་འདི་དུང་དཀར་བ་དཀར་བ་སྦེ་གནམ་མེད་ས་མེད་བསམ་པ་བཟང་དྲགས་ཀྱི་ཐོག་ལས་སྦེ་ཁྱོད་ལུ་སླབ་ཨིན་ཟེར་མས། ང་བཅས་ཀྱིས་སླབ་མི་གི་བློ་འདི་ལུ་ཨ་ནི་ཁྱོད་ཀྱིས་བློ་གཏད་ཡིད་ཆེས་བསྐྱེད་དེ་གིས་སྦེ་མ་འབད་བ་ཅིན་ཁྱོད་ནཱ་ལས་སྦེ་ས་བྱང་གི་ཁ་ཐུག་ལུ་བྱང་སྟོང་ས་སྟོང་རི་སྟོང་འདི་གི་གཡུས་ཁ་ལུ་ཁྱོད་ལུ་བསམ་པ་བཟང་ཏོག་ཏོ་སྦེ་གུས་ཞབས་ཆེ་ཏོག་ཏོ་སྦེ་ཁྱོད་ཆ་རོགས་འབད་མི་ག་ཡང་མི་ཐོན་སྨ་རེ་ཟེར། ཨ་ནི་གེ་སར་རྒྱལཔོ་ཁྱོད་ཀྱི་སེམས་ཁར་བཞག་ཟེར། ཨ་ནི་བདུད་ཀྱི་བུམོ་ཨིན་མས། ཨ་ནི་ཁོང་ཆ་ཁྱབ་ཀྱིས་དེ་ལས་ཏེ་གླུ་འདི་ཨ་ནི་སྦེ་བཏངམ་ད་ལུ་སྙན་ར་འདྲཝ་སྦེ་དེ་ལས་ཏེ་གླུ་ཡང་བཏང་རྣམ་འགྱུར་འདྲ་མ་འདྲ་མ་འདྲ་མ་འདྲ་སྦེ་ལེ་ཤ་སྟོན་འབདཝ་ད་ལུ་གེ་སར་རྒྱལཔོ་འདི་ཁོ་གི་གླུ་འདི་ཁོང་གིས་བཏང་མི་གི་གླུ་འདི་ཉན་ཉན་གསན་གསན་སྦེ་ཐུགས་བཞེད་གནང་། གླུ་བཏང་མི་གི་བཏང་ཐངས་འདི་ལུ་མནོ་བསམ་བཏང་ཐུགས་བཞེད་གནང་། དེ་ལས་གླུ་གི་ཚིག་འདི་ཚུ་ལུ་ཐུགས་བཞེད་གནང་སྦེ་བཞུགསཔ་ད་ལུ་ སྟོན་དོ་ས་ཨིན་ཟེར་མས། གླུ་འདི་གི་མགུ་ལས་མར་གྱི་གླུ་ལེན་ཐངས་ཚུ་བལྟ་བ་ཅིན་མཁའ་འགྲོ་མ་ཨིནམ་བཟུམ་སྦེ་བཏངམ་མས་ཟེར་མས། ཁོང་གིས་མཁའ་འགྲོ་མ། དེ་འབདཝ་ད་ལུ་ཁོང་མཁའ་འགྲོམ་འདི་མེན་མས་ཟེར། གླུ་གི་སྐད་པ་ལྷོད་པའི་སྒང་ལས་ནཱ་འཇིག་རྟེན་ནང་གི་འཇིག་རྟེན་འཁོར་བའི་གི་གཏམ་ཨ་ནི་སྦེ་ལེ་ཤ་སླབ་མས་ཟེར་མས། ནཱ་ཏེ་མར་གླུ་མཇུག་རྫོགས་དོན་དག་སླབ་རུང་ད་འབད་དེ་དེ་ལས་ཆགས་སེམས་ཆགས་པའི་གི་སེམས་འདོད་ཆགས་ཀྱི་བློ་དེ་ལས་ཏེ་དུག་ལྔ་ཉོན་མོངས་པ་དུག་ལྔ་ཡར་འདྲེན་ནི་གི་དྲན་སྐུལ་ལེ་ཤ་སླབ་ནི་འདུག། ཨ་ནི་འདི་ཚུ་སླབ་ས་བལྟ་བ་ཅིན་མཁའ་འགྲོ་མ་འདི་ཨིན་ར་མ་འདྲ་ཟེར། ཁོང་ཆ་ཁྱབ་འདི་ད་ག་ཅི་ཨིན་རུང་བརྟག་ཞིབ་ལེགས་ཤོམ་ཅིག་མ་འབད་བ་ཅིན་བརྟག་ཞིབ་ལེགས་ཤོམ་ཅིག་མ་བྱས་པ་ཅིན་དོ་རུང་ཨ་ནི་འདྲེ་མོ་བདུད་འདི་ཚུ་གིས་མཚོན་པའི་དག་པ་ཅིག་ལུས་ཏེ་གི་སྦེ་དོ་རུང་ང་ལུ་དཀའ་ངལ་བྱུང་ནི་ཨིན་མས་མནོ་ཡི་ཐུགས་བཞེད་གནང་སྟེ་གི་སྦེ་དེ་ལས་གེ་སར་རྒྱལཔོ་འདི་གིས་ལན་དེ་སྦེ་གསུངས་ཡི་ཟེར་ཨིན་པས་ལགས། ཁོང་ཆ་ཁྱབ་ལུ་ལན་དེ་སྦེ། ཡ་ཟེར། ཨ་རོགས་དགའ་རོགས་ཟེར། ཨ་རོགས་བུམོ་རྣམ་འགྱུར་ཅན། ཨ་རོགས་བུམོ་འཇའ་རིསམོ། དེ་ལས་འདི་ཁྱེད་ཆ་ཁྱབ་ང་ལུ་ཚར་གཅིག་ཉན་ཟེར། ང་ཏེ་བློ་གི་ལན་ཅིག་ང་གིས་ཁྱེད་ལུ་སླབ་གེ་ཟེར། ང་ཕ་ཡུལ་དག་པའི་ལྷ་ཡུལ་ལས་ཨིན་ཟེར། ངེ་གི་ཕ་ཡུལ་འདི་དག་པའི་གི་ལྷ་ཡུལ་གཡུས་ཁ་ལས་ཨིན་ཟེར་མས། སྐྱེས་ས་འདི་མདོ་ཁམས་ཀྱི་གླིང་ལུ་ཨིན་ཟེར་མས། དེ་ལས་འདི་ང་རང་གི་སྡོད་ས་གི་འདི་དེ་ལས་འདི་གླིང་དཀར་སྟོད་ཟེར་མི་འདི་ཁར་ཨིན་ཟེར་མས། ང་ཨ་ནི་སྦེ་བལྟཝ་ད་ལུ་མཁའ་འགྲོ་མའི་གི་སྤྲུལ་པ་སྨན་ཆུང་བུམོ་ཁྱོད་བཟུམ་ཁྱེད་ཆ་ཁྱབ་བཟུམ་འདི་ང་རྩ་ལས་ར་མ་མཐོང་ཟེར། ཁྱེད་ཆ་ཁྱབ་ང་ཨ་ནི་སྦེ་བལྟཝ་ད་ལུ་བློ་སླབ་པའི་སླབ་ཐངས་འབད་བཞག་རྣམ་འགྱུར་སྟོན་པའི་སྟོན་ཐངས་བལྟཝ་ད་ལུ་ཁྱེད་ཆ་ར་ར་ཨིན། ང་ར་ར་ཨིན་མནོ་རང་མཐོང་ཆེ་མི་རང་མཐོང་ཆེ་དྲགས་སྦེ་སྡོད་མི་གི་བུམོ་ཙང་ཙ་ཨིན་པས་ཟེར། ཁྱེད་ཀྱིས་མནོ་བསམ་བཏང་མས་ཟེར་མས། ངོ་རིས་ང་བ་ལེགསཔ་མེད། རྣམ་འགྱུར་ང་བ་འཇའཝ་མེད། སྐད་ང་བ་ཧོནམ་མེད། དྲིམ་ང་བ་ཞིམ་མེད་ཟེར། ནམ་མཁའ་ཡང་མཐོ་བའི་ང་གིས་འདི་ཁྱེད་ཀྱིས་ང་གིས་འདི་གི་སྦོམ་ཤོས་འདི་སླབ་པ་ཅིན་ཡར་ནམ་མཁའ་ལས་ཕར་ཡང་ལྡིང་ས་ས་སྦེ་ནམ་མཁའ་ལུ་ཡང་རིག་ས་ས་སྦེ་ང་གིས་ཨ་ནི་སྦེ་གནམ་མེད་ས་མེད་སྐྱེས་སྡོད་མས་ཟེར་སླབ་མས། ཁྱེད་ཆ་ཁྱབ་ཀྱི་བློ་བལྟཝ་ད་ལུ་འདོད་ཆགས་ཀྱི་བློ་ལེ་ཤ་སླབ་མས་ཟེར་མས། ཁྱེད་ཆ་ཁྱབ་ཀྱི་འདོད་ཆགས་ཀྱི་ཆེ་དྲགས་འདུག་པ་ཅིན་ཁྱེད་ཆ་ཁྱབ་ང་དང་ད་བྱ་ཕོ་དང་ཡང་འདྲ་ཡི་ཟེར་སླབ་མས་ལགས། ཁྱེད་ཆ་ཁྱབ་ཀྱི་ཕོཝ་འདི་ཕོཝ་ཆུང་ཀུ་སྦེ་མེན་པར་སྐེདཔ་ཆ་སི་སི་སྦེ་མེན་པར་ཏེ་ད་ཨ་ནི་ང་བཅས་བཟུམ་ཅིག་འབད་བ་ཅིན་རྩིགཔ་ཟ་ཟ་བཅུག་མས་ཏེ་ཕར་ལུ་མེད་མི་འདི། ད་ཨ་ནི་སྦེ་ཕོཝ་འདི་ཚུ་ག་ཅི་ལོ་རྒྱ་མཚོ་བ་སྦོམ་སྦེ་འདུག་ཟེར་མས། ཕོཝ་ཟེར་འདུག་ཟེར་མས། དེ་ར་མ་ཚད་ཁྱེད་ཆ་ཁྱབ་ཀྱི་ཕོཝ་མཁའ་འགྲོམ་ཁྱེད་ཆ་ཁྱབ་འདི་ང་བཟུམ་མཐོ་ར་མ་མཐོ་ཟེར་མས། རོགས་མཁའ་འགྲོམ་འདི་ཚུ་སྐེདཔ་ཆ་སི་སི་ཆུང་ཆུང་དེ་ནི་ཡོད་ཟེར་མས། ཁྱེད་ཆ་ཁྱབ་ཀྱི་ཕོཝ་འདི་ང་བཅས་ཀྱི་གཡུས་ཁ་ལས་མར་ཡོད་མི་གི་བསད་ནི་གི་ཕོཝ་ཕོ་བའི་གི་ཕོཝ་འདི་ཁྱོད་ཀྱི་ཕོཝ་སྦོམ་མས་ཟེར་ཨིན་མས་ལགས། ཁྱེད་ཆ་ཁྱབ་ཀྱི་ཞེ་སྡང་ལུ་བལྟ་བ་ཅིན་འདི་ཤ་ཟ་སྲིན་པོ་དང་སྦུལ་བ་འདི་ཁྱོད་ཀྱི་ཞེ་སྡང་ཆེ་ཟེར་སླབ་ཨིན་མས་ལགས། དེ་བཟུམ་མའི་གི་མཁའ་འགྲོ་མ་འདི་ཏེ་ང་དགོད་བྲ་ཡི་ཟེར་མས། དེ་བཟུམ་མའི་གི་མཁའ་འགྲོམ་འདི་ཏེ་ད་ང་ག་ཏེ་ལུ་ཡང་མ་མཐོང་ཟེར། ང་འདི་མི་དགོ་པས་ཟེར། མཁའ་འགྲོམ་ཁྱེད་བཟུམ་ང་དང་གཅིག་ཁར་འདི་ང་གེ་སར་རྒྱལཔོ་གི་དཀོན་མཆོག་གི་འཕྲིན་ལས་དཀོན་མཆོག་གསུམ་གྱི་བཀའ་སྒྲུབ་ནི་དེ་ལས་ཨ་ནི་བཟུམ་གྱི་ཕྱག་ལཱ་གནང་ནི་གི་དོན་དག་ལུ་ཁྱོད་བཟུམ་འདྲ་བའི་གི་དེ་ལས་བུམོ་ཨ་ནི་འདི་མི་དགོ་པས་སྨ་རེ་ཟེར། ང་ལུ་རྩ་དང་སྤུ་ལས་མི་དགོ་པས། མི་དགོ་ཟེར་ལགས། ད་དཔེ་ཅིག་བཞགཔ་ཨིན་མས་ལགས། མགུ་དང་མགུ་ལས་ར་ཨིན་ཟེར་སླབ་མས་ལགས། རྡོ་གི་ཞྭམོ་འདི་མགུ་ཏོ་ཁར་བཙུགས་ནི་འདི་རྡོ་གི་ཞྭམོ་འདི་མགུ་ཏོ་ཁར་བཙུགས་སྡོད་པ་ཅིན་རྩ་ལས་སྟབས་མི་བདེ་ཟེར་མས། དྲོ་ས་མེན་གྱང་ས་རྡོ་གི་ཞྭམོ་འདི་གིས་མི་ཕན་ཟེར་སླབ་མས། བསིལ་དྲགས་དེ་གིས་སྦེ། ཏེ་མགུ་ཏོ་ཁར་གནམ་མེད་ས་མེད་ལྗིད་འབད་ནི་འདི་གིས་མགུ་ཏོ་ཁར་རྡོ་གི་ཞྭམོ་བཙུགས་སྦེ་ཡུན་རིངམོ་སྡོད་པ་ཅིན་ཕྱེད་ད་ནང་ཨོལ་ཀོ་འདི་ཚུ་ན་སྦེ་དེ་ལས་ཏེ་མཐར་ཕྱེད་ད་ཏེ་ཨོལ་ཀོ་ཡང་བཅག་བཏང་ནི་གི་གཞི་ར་ཨིན་ཟེར་ཨིན་པས་ལགས། དེ་འབད་ནི་འདི་གིས་མི་གི་མགུ་ཏོ་ཁར་རྡོ་གི་ཞྭམོ་འདི་བཏབ་ར་མི་བདེ་ཟེར་ཨིན་པས་ལགས། དེ་བཟུམ་སྦེ་རྐང་པ་བཙུགས་ནི་གི་ལྷམ་འདི་ལྕགས་ཀྱི་ལྷམ་བཙུགས་པ་ཅིན་རྩ་ལས་ར་སྟབས་མི་བདེ་ཟེར་སླབ་མས་ལགས། ལམ་འགྱོ་ད་མི་བདེ། དེ་ལས་ཏེ་ཐང་སྡོད་ས་ལུ་ཕར་མི་བདེ། ག་ཏེ་སྦེ་འགྱོ་རུང་དོ་རུང་ཨ་ཙི་འབད་བ་ཅིན་དེ་གིས་དྲི་དང་དེ་གིས་སྦེ་རྐངམ་བཅག་ནི་ཉེན་ཁ་ཡང་འདུག་ཟེར་ཨིན་པས་ལགས། དེ་བཟུམ་སྦེ་སྐེད་པ་དཀྱི་ནི་གི་སྐེ་རགས་འདི་ཆུ་གི་སྐེ་རགས་འདི་རྩ་ལས་སྟབས་མི་བདེ་ཟེར་སླབ་མས་ལགས། སྐེད་པ་སྡོད་མ་བཏུབ། བྱམོ་དང་ཁྱེད་ཆ་སྦེ་ཕོཝ་ན་ཡི་གཞི་ར་ཨིན་ཟེར་ཨིན་པས་ལགས། ཨ་ནི་བཟུམ་སྦེ་སྟབས་མ་བདེ་མི་གི་བློ་སེམས་མ་མཐུན་མི་གི་སྨན་ཆུང་བུམོ་ཁྱོད་བཟུམ་འདྲིས་ཆ་ག་ནི་མེད་པའི་གི་ཨ་ནི་ཚུ་དང་གཅིག་ཁར་ལུ་ཚེ་ཕྱི་མ་མ་ཚད་མི་ཚེ་འདི་ནང་ལུ་སྡོད་ནི་གི་མནོ་ས་ར་མེད་ཟེར་མས་ལགས། ཁྱོད་བཟུམ་དང་གཅིག་ཁར་སྡོད་པ་ཅིན་བུམོ་ཁྱོད་བཟུམ་དང་གཅིག་ཁར་སྡོད་པ་ཅིན་མི་ཚེ་འདི་ནང་ལུ་དགའཝ་སྐྱིདཔ་མིན་འདུག་ས། ཤིཝ་ད་ལུ་དམྱལ་བ་སྐྱེ་ནི་གི་རྒྱུ་ར་ཨིན་པས་ཟེར་སླབ་མས་ལགས། ཨ་ནི་བཟུམ་གྱི་དཔེ་འདི་རུང་འཇིག་རྟེན་ནང་སླབ་ནི་ཡོད། ད་རེས་ནངས་ཡང་བདེན་ར་བདེན་མས། ཨ་ནི་སླབ་ད་ལུ་དེ་ལས་ཏེ་གསུངམ་ད་དེ་ལས་ཏེ་དེ་འབདཝ་ད་ལུ་དེ་ལས་བུམོ་འདི་ཚུ་གིས་ཏེ་ཁོ་གིས་ནཱ་ལས་ཕར་ཨ་ནི་སྦེ་གསུངས་རུང་ར་ཏེ་མ་པ་ལས་ར་བུམོ་འདི་ཚུ་གིས་ཏེ་ཕར་ལས་ཚུར་བལྟ་སྟེ་གིས་མི་སྡུག་རྣམ་འགྱུར་ཟེར་མི་འདི་མི་སྡུག་པའི་རྣམ་འགྱུར་ཟེར་མི་རྩ་ལས་མི་སྟོན་པར་དོ་རུང་ཅིག་བ་ཅིག་དགའ་ཚོར་སྐྱེ་ཅིག་བ་ཅིག་ང་བཅས་ར་འབད་བ་ཅིན་ནཱ་ལས་ཕར་འགྱུར་བ་སླབ་གང་མེད་གོ་མེད་སླབ་ད་ལུ་དོ་རུང་བུམོ་འདི་ཚུ་གིས་ཕར་ལས་ཚུར་བལྟ་སྟེ་མཛེས་པའི་རྣམ་འགྱུར་སྟོན་དོ་བཟུམ་སྦེ་ངོ་ཚ་བའི་ཚུལ་གྱིས་སྦེ་ངོ་ཚ་བའི་ཚུལ་གྱིས་སྦེ་མིག་ཏོ་མ་འདྲཝ་སྦེ་བལྟ། རྣམ་འགྱུར་མ་འདྲཝ་སྦེ་སྟོན་སྦེ་ད་ཨ་ནི་སྦེ་སྡོདཔ་ཨིན་པས་ཟེར་མས། མགུ་ཏོ་ཁ་གི་སྐྱ་འདི་ཚུ་ཡང་དེ་ལས་ཏེ་གདོང་ཁ་ལས་མར་བཀབ། ཨ་ནི་སྦེ་མར་བལྟ། བུམོ་འདི་ཚུ་གིས་ཨ་ནི་སྦེ་རྣམ་འགྱུར་སྟོན་སྡོདཔ་མས་ཟེར་ཨིན་མས་ལགས། ཏེ་དེ་སྦེ་འབད་རུང་གེ་སར་གྱིས་ཐུགས་བཞེད་གནང་ཡི་ཟེར། ཁོང་ཆ་ཁྱབ་ལུ་འདི་བློ་གཏད་ནི་མ་པ་ལས་ར་མི་འོང་མས། ཁོང་ཆ་ཁྱབ་ཀྱི་འབད་བཞག་བྱ་བྱེད་ལུ་བལྟཝ་ད་ལུ་ མི་ཞིམ་ཅིག་འདི་རྩ་དང་སྤུ་ལས་ར་མེན་མས་ཟེར་ཨ་ནི་སྦེ་མནོ་བསམ་བཏང་སྟེ་ཐུགས་བཞེད་གནང་སྦེ་འབད་ཞིནམ་ལས་གསུངས་ཡི་ཟེར་མས། ད་ཁྱེད་དང་ང་ཁྱེད་ཀྱིས་ངེ་གི་རྒྱུས་ཆ་མེད། ང་ཡང་ཁྱེད་ཀྱི་རྒྱུས་ཆ་མེད་ཟེར། ཏེ་ང་གིས་ཁྱེད་ཀྱི་རྣམ་འགྱུར་འདི་དང་ཁྱེད་ཀྱི་འབད་བཞག་འདི་ལུ་རྩ་དང་སྤུ་ལས་ར་མི་དགའ། ད་དེ་འབདཝ་ད་ང་ཁྱེད་དང་གཅིག་ཁར་ལུ་སྡོད་མི་སྡོད་ཉན་རུང་མི་དགོ། ཐུགས་སྐྱོ་ཡི་སྐྱོ་རུང་མི་དགོ། ཁྱེད་ར་ང་སེམས་སྐྱོ་ཡི་སྐྱོཝ་སངས་ནི་གི་ཞབས་ཁྲ་ཡང་རྐྱབ་མི་དགོ། ཁྱེད་ཀྱི་ཆང་ཡང་ང་མི་འཐུང་། ཁྱེད་ར་ཁྱེད་ར་སྡོད་སའི་གི་ས་གོ་ནང་ལོག་སོང་ཟེར། ད་ག་དེམ་ཅིག་སྦེ་ཁྱེད་ལོག་མ་འགྱོ་བ་ཅིན་དེ་ལས་ང་གིས་ཁྲོ་བོའི་རྒྱལ་པོ་དཔལ་རྟ་མཆོག་རོལ་པ་འདི་སྤྱན་དྲངས་ཞིནམ་ལས་ཁྱེད་ཆ་ཁྱབ་ཀྱི་གཟུགས་འདི་ང་གིས་དུམ་བུར་དུམ་བུ་སྦེ་ཁམ་ཏོག་ཁམ་ཏོག་སྦེ་གཏུབ་བཀོ་འོང་སྨ་རེ་ཟེར། ཤ་གཟུགས་ཐམས་ཅད་བདེ་འོང་། ཁྲག་ལྷུ་གནམ་ལུ་གཏོང་འོང་སྨ་རེ་ཟེར། དེ་འབདཝ་ད་ཧིང་སྟོང་དུ་སླབ་པའི་སྒང་ལས་ཁྱེད་ར་ཁྱེད་ར་གི་ས་གོ་ནང་ལུ་ལོག་སོང་ཟེར་ཨ་ནི་སླབ་ད་ལུ་དེ་ལས་བུམོ་འདི་ཚུ་གིས་སླབ་མས་ཟེར་མས། དེ་ལས་ཨ་ཁྱད་མིན་འདུག། དེ་སྦེ་འབད་བ་ཅིན་ཁྱེད་དང་ང་བཅས་བློ་མི་འགྲིག་ནི་མས་ཟེར། ཁྱེད་དང་ང་ཚོགས་མི་འགྲིག་ནི་མས། ད་ང་བཅས་ལོག་འགྱོ་ནི་ཨིན། ད་ང་བཅས་ལོག་འགྱོ་ལུ་ཏེ་དེ་སྦེ་འབད་བ་ཅིན་ད་ང་བཅས་ཆ་ཁྱབ་ལུ་ཁྱེད་ཀྱི་གཡག་གི་མཇུག་མ་ཆག་པ་རེ་དང་དེ་ལས་གཡག་འདི་གིས་ཟ་མི་གི་རྩྭ་ཨ་ནི་གི་གཡག་འདི་གིས་ཟ་འཕྲོ་སྦེ་ཡོད་མི་གི་རྩྭ་གི་ལྷག་འཕྲོ་ད་ཕོཝ་ནང་ལས་ཕོཝ་མཇུག་མ་བཀབ་ད་ལུ་ད་ཨ་ནི་ནང་ལས་དེམ་ཐོན་མས་མེན་ན། ཏེ་ང་བཅས་ལུ་གཡག་གི་ཕོཝ་ནང་ལས་གྱོདཔ་ནང་ལས་ཏེ་ཨ་ནི་ཨ་བ་འདི་རྩྭ་ཨ་ནི་འདི་ཏེ་ང་བཅས་ལུ་སྤ་རི་གང་ག་བྱིན་གནང་ཟེར། གཡག་གི་མཇུག་མ་ཆག་པ་རེ་དང་དེ་ལས་ཨ་ནི་གཡག་འདི་གིས་ཟ་ས་གི་ཨ་ནི་རྩྭ་འདི་སྤ་རི་གང་ག་བྱིན་གནང་ཟེར་སླབ་ད་གེ་སར་གྱིས་ཨ་ཁྱད་མིན་འདུག་ཟེར་ཐུགས་བཞེད་གནང་སྦེ་འབད་ཞིནམ་ཏེ་ཁོང་གིས་ཁོང་ར་གི་རེ་བ་བསྐང་ནི་ཅིག་ཡོད་པ་ཅིན་ཏེ་དེ་གིས་དགའ་ཡི་ཟེར་མནོ་སྦེ་ཐུགས་བཞེད་གནང་སྦེ་མནོ་བསམ་སོབ་ག་ནི་མ་བཏང་པར་འབད་ཞིནམ་དེ་ལས་བུམོ་རེ་ལུ་མཇུག་མ་ཆག་པ་རེ་དང་དེ་ལས་ཏེ་ཨ་ནི་རྩྭ་གཡག་གི་ཟ་འཕྲོ་གི་ཕོཝ་ནང་ལས་ཐོན་མི་གི་སྤ་རི་གང་ག་བྱིན་མི་ཨིན་ཟེར་མས། ཨ་ནི་བྱིན་ཚརཝ་ཅིག་ཁོང་གི་ལག་པར་ཐོབ་ཅིག་དེ་འཕྲོ་ལས་ར་གནམ་མེད་ས་མེད་རླུང་འཚུབ་ཅིག་ལངས་ཅི་ཨིན་ཟེར་ཨིན་མས་ལགས། དོ་རུང་རླུང་འཚུབ་གནམ་མེད་ས་མེད་མ་པ་ལས་ར་ཉིམ་དང་ཟླ་བ་ཡང་མ་མཐོང་མི་གི་རླུང་འཚུབ་འདྲོག་སི་སི་ཅིག་ལངམ་ཅིག་རླུང་འཚུབ་དེ་གི་སྦུག་ལས་བྱི་སི་ཅིག་རྐྱབ་དེས་ཟེར་མས། སིའུ་སིའུ་ཟེར། ཨ་ནི་བྱི་སི་ཅིག་རྐྱབ་ད་དུས་མཉམ་སྦེ་དུས་གཅིག་ཁར་སྦེ་འབད་ཞིནམ་ཨ་ནི་བུམོ་འཇའ་རིསམོ་དགུ་འདི་དེ་ཁར་ལས་རྒྱུག་རྒྱུག་ཞིནམ་འདྲོག་སི་སི་སྦེ་ད་ཅི་གནམ་མེད་ས་མེད་ཡིད་དགའ་འོང་ཏོག་ཏོ་སྡོད་མི་འདི་བུམོ་ཆ་ཁྱབ་འདི་འདྲོག་སི་སི་སྦེ་འགྱོ་ཞིནམ་ཏེ་ག་ར་ལྕགས་ཀྱི་རལ་པ་ས་ཁར་ལས་ཕར་དྲུད། དེ་ལས་ཏེ་གཟུགས་ག་ར་གྱེས་ཏོ་རི་རི་སྦེ། དེ་ལས་ཏེ་གཟུགས་ཁར་གྱི་བྱང་ཁོག་ཁར་ཡོད་པའི་གི་ཨོམ་འདི་ཚུ་ཡང་ཁྲག་གིས་གང་། དེ་ལས་ཏེ་ཨོམ་ཆེ་བ་ཅིག་སྦོམ་སྦེ་དེ་ལས་སྦེ་འགྱོ། དེ་ལས་ཏེ་ག་ར་ཁྲག་གིས་གང་སྦེ། དེ་ལས་ཏེ་སེམས་ཆགས་ནི་ཕར་བཞག་ལྟཝ་ཙམ་ཅིག་གིས་ར་སོ་ཡང་ཅིག་ཟ་ས་སྦེ་འབད་ཞིནམ་ཏེ་ཨོམ་ཁྲག་གིས་བཀལ་བཅུག་སྟེ་དེ་ལས་ཏེ་གཅིག་ཕྱེད་ད་གཡས་པ་བཀལ་གཅིག་ཕྱེད་ད་གཡོན་མ་བཀལ། ཁ་གི་མཆེཝ་འདི་ཚུ་རི་བཟུམ་སྦེ་གནམ་མེད་ས་མེད་ཅོག་པོ་བཟུམ་སྦེ་མཆེཝ་བརྩིགས་ཏེ་གི་སྦེ། དེ་ལས་ཏེ་སོ་དང་ད་ཅི་ལགཔ་གི་སེན་མོ་འདི་ཚུ་ག་ཅི་ཏེ་འཇའ་ཆི་ཆི་ཡོད་མི་ཚུ་ག་ར་རྡེའུ་བཞག་ཐལ། དེ་ལས་ཏེ་རྡེའུ་བཞག་གི་ནང་ན་མར་ཁྲག་འཛག། ཏེ་ཁྲག་འདི་ཚུ་ཁྲག་གནམ་མེད་ས་མེད་ནག་ཏིང་ཏི་སྦེ་ཨ་ནི་སྦེ་ཁྲག་འཛག། འོ་སི་སི་སྦེ་འོང་མི་ཤུལ་གེ་སར་འདི་ཐུགས་ཡེངས་སྡོད་པའི་བར་ན་ཁོང་ལུ་འདི་བུམོ་འདི་ཚུ་གིས་ལག་པར་མཇུག་མ་ཆག་པ་རེ་ཡོད་མི་འདི་གིས་རེ་རེ་གིས་གེ་སར་ལུ་ཚར་དགུ་དགུ་རེ་བསྡམ་ཤུལ་གེ་སར་འདི་རྩ་ལས་ར་སྤང་མ་ཚུགསཔ་བཟོ་ད་ཡི་ཟེར་མས། གེ་སར་རྒྱལཔོ་འདི་བུམོ་ཨ་ནི་དགུ་འདི་གིས་བདུད་ཀྱི་བུམོ་དགུ་འདི་གིས་མཇུག་མ་གི་ཐེངས་མ་དགུ་དགུ་རེ་བསྡམ་ཤུལ་ཏེ་ཐབས་18་མས་སྨོ་ཤིག་ལགས། ཚར་གཉིས་ཀྱིས་བསྡམ་ད་པ་ཅིན་ཨ་ནི་ཚར་གཉིས་གཉིས་མི་སྡོད་ཕར་མ་ཐོན་པའི་རེ་རེ་གིས་ལྐོག་ཐེངས་དགུ་དགུ་རེ་བསྡམ་ད་ཡི་ཟེར་མས། དེ་ལས་ལག་པ་ལུ་ཡོད་པའི་གི་བཙོག་པ་ཨ་ནི་སྤ་རི་གངམ་འདི་དེ་ལས་ཏེ་བདུད་ཀྱི་གནོད་སྒྲིབ་བཏབ་པའི་ཤུལ་ཏེ་གེ་སར་རྒྱལ་པོའི་གི་སྐུ་གཟུགས་ལུ་གཏོར་བཏང་ད་ཡི་ཟེར་མས། ཞལ་གྱི་སྐུ་གཟུགས་ག་ར་ཁྱབ་སྦེ་གཏོར་བྱིན། ད་ཨ་ནི་དེ་ལས་ཏེ་གེ་སར་རྒྱལཔོ་འདི་དེ་ཁ་ལུ་གྲིབ་ཕོག་སྟེ་གནོད་སྒྲིབ་ཕོག་སྟེ་གི་སྦེ་གནག་ཐུམ་བཏང་འགྱོ་ཡི་ཤུལ་དེ་ལས་ཐུགས་ལུ་ག་ནི་དྲན་མ་ཚུགསཔ་འགྱོ་སྦེ་གནག་ཐུམ་ཐུམ་སྦེ་དེ་ལས་ཨ་ནི་གྲིབ་འདི་ཕོག་ཅི་ཟེར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཆ་ཁྱབ་སངས་རྒྱས་ཨིན་ཟེར་ཅི་རུང་འགྲོ་བ་མི་གི་ལུས་འདི་བླང་འོང་པའི་སྒང་ལས་མི་གི་ཕྱི་ཁ་གི་ཏེ་ལུས་འདི་གི་གྲིབ་འདི་ཕོག་པའི་སྒང་ལས་ད་ཨ་ནི་བཟུམ་སྦེ་ཏེ་བདུད་ཀྱི་གནོད་པ་གིས་ནཱ་ལུ་གནོད་ཚུགས་པས་པ་ཏེ། ད་ཨ་ནི་བཟུམ་སྦེ་ཏེ་ང་བཅས་ར་གི་ཆོས་སྐྱོང་འདི་ཚུ་ལུ་གྲིབ་ཕོག་གྲིབ་ཕོག་ཟེར་ག་ཅི་ར་སླབ་ནི་འདུག་མེན་ན་སྨོ་ཤིག་ལགས། ཏེ་ཆོས་སྐྱོང་འདི་ཚུ་ང་བཅས་ར་མི་གིས་སླབ་མེན་པ་ལགས། ཝའེ་སངས་རྒྱས་མེནམ་བཟུམ་སྦེ་ཏེ་གྲིབ་དེམ་ཅིག་གིས་ཁོ་ལུ་གནོད་ཚུགསཔ་འདྲས་ཟེར། ད་ཨ་ནི་སྦེ་གནོད་ནི་འདུག་པ་ལགས་ང་བཅས་ར་གི་གྲིབ། ད་ཨ་ནི་སྦེ་ཡར་སོ་ཡི་ཟེར་མས། དེ་ལས་ཏེ་བདུདམོ་འདི་ཚུ་གིས་གེ་སར་ནཱ་བཀོ་བཞག་སྦེ་འབད་ཞིནམ་ཏེ་གེ་སར་གྱི་དེ་ལས་ཏེ་རྟ་འདི་འཁྱིད། རྟ་འདི་ཁ་ལུ་གེ་སར་ཁོ་ར་གི་ཏེ་དགྲ་ལྷ་གི་གོ་མཚོན་སྣ་དགུ་ཟེར་འདུག། ཨ་ནི་འདི་ཚུ་ཆ་ཚང་སྦེ་སྐུ་གཟུགས་ལུ་བཞེས་ནི་གི་གོ་ཆ་དེ་ལས་མཚོན་ཆ་ཨ་ནི་འདི་ཚུ་ཆ་ཚང་ཅིག་འཐུ་འབག་སྦེ་རྟ་འདི་ཁར་བཀལ་འབད་ཞིནམ་རྟ་འདི་འཁྱིད་སྦེ་དེ་ལས་ཏེ་བདུད་འདི་ཚུ་གིས་ཁོང་ར་འགྱོ་སའི་ས་གོ་ནང་ཡར་སོ་ཡི་ཟེར་ཨིན་མས་ལགས། དེ་ལས་གེ་སར་འདི་དེ་ནང་ལུ་ལོང་ར་མ་ཐེག་པར་བཀོ་བཞག་སྦེ་གནག་ཐུམ་ཐུམ་སྦེ་དེ་ལས་ཨ་ནི་སྦེ་ལུས་སོ་ཡི་ཟེར་ཨིན་མས། དེ་ལས་ཏེ་ཨ་ནེ་ཐུགས་རྗེ་ཅནམ་འདི་དེ་ལས་ཏེ་གི་ཨ་ནེ་ཐུགས་རྗེ་ཅནམ་འདི་གིས་ད་འབདན་དོ་རུང་ཁོ་གིས་སྐྱེ་ས་སྐྱེ་ཡི་སྨ་རེ་ཟེར། ངེ་གི་ཚའོ་འདི་གིས་ ཏེ་ཁོ་ནང་ན་སངས་རྒྱས་ཀྱི་སེམས་སངས་རྒྱས་ཀྱི་སྤྲུལ་པ་ཨིན་རུང་དེ་ལས་མི་ཡུལ་ལུ་བརྟེན་ཏེ་ལེན་མི་ང་ལས་དེ་གི་ནང་དོན་ཉིད་ལས་ཁོ་དགུང་ལོ་ཆུང་ནི་འདི་གིས་ད་རུང་ཁོ་གིས་སྐྱེ་ས་སྐྱེ་ད་ཡི་ཟེར་ཐུགས་རྗེ་གནང་སྟེ་གི་སྦེ་ཨ་ནི་ཐུགས་རྗེ་ཅན་འདི་གིས་དེ་འཕྲོ་ལས་ར་འཇའ་དང་འོད་ཀྱི་སྦུག་ལས་མར་འབད་ཞིནམ་ཏེ་མངོན་ཤེས་ཀྱིས་གཟིགས་ཏེ་ཚུར་ལུ་བྱོན་འབད་ཞིནམ་ཏེ་སྐུ་གཟུགས་ལུ་རུས་པ་དང་རུས་པའི་གི་རྒྱན་ཆ་འདི་ཚུ་བཞེས་སྦེ་ཆིབས་སེང་གེ་དཀརམོ་འདི་ལུ་ཆིབས། ཕྱག་གཡས་ལུ་དངུལ་དཀར་གྱི་བུམ་པ་ཅིག་བསྣམས། དེ་ལས་དེ་ནང་ལུ་འཆི་མེད་ཚེ་བདུད་རྩི་གིས་བཀང་། ཕྱག་གཡོན་པ་ལུ་དེ་ལས་ང་བཅས་བཟུམ་ཅིག་འབད་བ་ཅིན་དཀར་མེ་བཟུམ་ཅིག་སྣང་གསལ་མར་མེ་ཕྱག་གཡོན་པ་ལུ་མེ་ལོང་ཅིག་བསྣམས་སྦེ་འབད་ཞིནམ་དེ་ལས་དེ་ཁྲུས་དར་དཀརཔོ་ཅིག་དེ་ཕྱག་ལྟག་གུ་ལས་མར་བཀལ། ཨ་ནི་སྦེ་དེ་ལུ་བྱོན། དེ་ལས་དེ་དེ་གི་ཁ་ལུ་དེ་ལས་དེ་མཁའ་འགྲོ་མ་འདི་ཚུ་གིས་བསྐོར་ཞིནམ་སྦེ་གེ་སར་རྒྱལཔོ་གིས་ཏེ་མདུན་གྱི་ནམ་མཁའ་ལུ་ཕེབས་ཏེ་གི་སྦེ་མནོལ་གྲིབ་བསལ་ནི་གི་ཨ་ནི་བདུད་ཀྱི་གྲིབ་འདི་ཚུ་བསལ་ནི་གི་དོན་དག་ལུ་སངས་ནི་གི་དོན་དག་ལུ་དེ་ལས་དེ་ཁྲུས་ཀྱི་སྒྲ་དབྱངས་ཟེར་མི་གི་དབྱངས་ཨ་ནི་འདི་ལུ་རྟ་དྲངས་ཞིནམ་སྦེ་དེ་ལས་ཨ་ནི་ཐུགས་རྗེ་ཅན་འདི་གིས་དེ་ལས་དེ་གླུ་དེ་སྦེ་གསུངས་ཡི་ཟེར་སླབ་ཨིན་མས་ལགས། ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཨ་ལ་ཐ་ལ་ཐ་ལ་རེད་ཟེར། ཐ་ལ་གླུ་ཡི་ལེན་ལུགས་རེད། ང་འདྲ་ང་ངོ་མ་ཤེས་ན་ཟེར། ད་ང་ཨ་ནི་ཐུགས་རྗེ་ཅན་ཨིན་ཟེར་ཨིན་མས་ལགས། ཨ་ནི་ཐུགས་རྗེ་ཅན་ཨིན་སྨ་རེ་ཟེར་མས། ད་ད་རེས་ཀྱི་གླུ་འདི་མ་ཤེས་པ་ཅིན་མཁའ་འགྲོ་གི་ཁྲུས་ཀྱི་སྒྲ་དབྱངས་ལས་དྲངས་པའི་གི་གླུ་ཨིན་ཟེར་ཨིན་པས་ལགས། བོད་རྒྱལཔོ་སེང་ཆེན་གེ་སར་རྒྱལཔོ་ཁྱོད་ཟེར་མས། ཁྱོད་སླབ་ཅི་ར་ད་ཚོགས་དོ་བཟུམ་ཅིག་སྦེ་ཕུལཝ་ཨིན་པས་ལགས། ཁྱོད་སླབ་སྟེ་ཉན་ནི་མིན་འདུག་ཟེར་མས། སེམས་ཁར་བཞག་ནི་མིན་འདུག་ཟེར་མས། ཁྱོད་ཕར་བྱང་མུན་པ་ཆུ་ཁྲི་ལ་ཁ་ཟེར་མི་ནང་ལུ་ཨ་ནི་ནང་ལུ་ཁྱོད་ཀྱི་ཡུམ་འགོག་བཟའ་ལྷ་མོ་གིས་ཨ་ནི་གི་ཕར་ལས་ཁ་ཕྱེ་འགྱོ་བའི་སྐབས་ལུ་ཁྱོད་ལུ་བསླབ་བྱ་ཁ་བསྡོམས་ཏེ་གི་སྦེ་གསུམ་དེ་ཅིག་སྤྲོད་ཅི་མེན་ན་ཟེར། ཨ་ནི་གི་བུ་ཁྱོད་ཀྱི་སེམས་ཁ་ལས་མ་བརྗེད་པར་སྦེ་བཞག་ཅིག། ཁྱོད་ཀྱི་ཡུམ་ཆེན་ཁྱོད་རའི་གི་ཡུམ་འགོག་བཟའ་ལྷ་མོ་འདི་གིས་ཨ་ནི་ནང་ལུ་བསླབ་བྱ་དང་པོ་འདི་ནང་ལུ་ཁྱོད་ཀྱིས་ནམ་ར་འབད་ས་ཅི་རུང་ར་ཁྱོད་ཀྱི་སྐུ་གཟུགས་ཁར་བཞེས་མི་གི་ཨ་ནི་གི་གོ་ཁྲབ་དང་གོ་ཆ་དེ་ལས་ན་བཟའ་འདི་ཚུ་མ་ཕུད་ཟེར། དགྲ་ལྷ་ཁོ་ཁོ་ཨིན་ཟེར། ཁྱོད་ཀྱི་སྲུང་འཁོར་ཨིན་ཟེར། ད་ཨ་ནི་ང་བཅས་ར་གི་དེ་ལས་དམག་མི་འབད་རུང་ག་ཅི་ར་འབད་ས་ཅི་རུང་དམག་རྐྱབ་སའི་ས་གོ་ནང་ལུ་ཨ་ནི་ཕུད་སྡོད་ནི་འདི་ལེགས་ཤོམ་མེད་ཟེར་སླབ་མི་འདི་ཨ་ནི་མས། ག་ཅི་སྨོ་ཟེར་བ་ཅིན་ཏེ་དེ་ནང་ལུ་ཏེ་ང་བཅས་ར་ཏེ་མཚོན་ཆ་འདི་ཚུ་གཟུགས་ཁར་ད་གོ་ལ་འདི་ཚུ་དམག་གི་གོ་ལ་ཚུ་གྱོན་ཏེ་སྦེ་ལྗིད་ཡོད་ནི་འདི་གིས་འུ་སྡུག་ཐང་ཆད་ནི་འདི་གིས་ཏེ་ཕུད་བཞགཔ་ཨིན་ཟེར་མས་པ་ལགས། ད་ཨ་ནི་ལེགས་ཤོམ་མེད་ཟེར་མས། དེ་གི་ནང་དོན་ཉིད་ལས་དེ་ལས་དགྲ་ལྷ་གི་ཁོ་ཁོ་གི་དེ་ལས་ཏེ་གོ་ལ་ཨིན་པས་ལགས། དེ་ལས་བྱིན་གྱིས་བརླབས་མས། ཨ་ནི་འདི་ཚུ་དེ་ལས་ཏེ་ཕུད་བཞག་ནི་མིན་འདུག་མས། ཏེ་ད་ཨ་ནི་འདི་ཚུ་ལུ་དེ་ལས་གྲིབ་ཕོག་གཞན་གྱིས་ཐུབ་པ་སྦེ་ང་ལས་ནུས་པ་ཡོད་དེ་གིས་སྦེ་ཏེ་རང་ལུ་སྟབས་མ་བདེཝ་ལེ་ཤ་ཐོན་མས་པ། ཨ་ནི་འབདཝ་ད་ལུ་ཁྱོད་ཀྱི་སྐུ་གཟུགས་ཁ་གི་ཕྱི་ཁ་གི་གོ་ལ་འདི་ཚུ་མ་ཕུད་ཟེར། དགྲ་ལྷ་ཁོ་གི་གོ་ལ་ཨིན་ཟེར། ནང་ན་གི་གོ་ལ་འདི་ཚུ་མ་ཕུད་ཟེར། ཁྱོད་རའི་གི་ལུས་ཀྱི་ལྷ་འདི་ཚུ་ཁོ་ཁོ་གི་གོ་ལ་ཨིན་ཟེར། དེ་ལས་བྱ་རྨ་བྱ་གི་ལུས་ལ་མ་ཡེངས་ཟེར། ཨ་ནི་རྨ་བྱ་གི་མདངས་དང་ལྡན་མི་གི་ཨ་ནི་བཟུམ་ཐོན། ཨ་ནི་ཁྱོད་སེམས་མ་ཡེངས་ཟེར། ཁྱོད་ཀྱི་ཨའི་གིས་ཁྱོད་ལུ་ཡུམ་འདི་གིས་ཁྱོད་ལུ་བསླབ་བྱ་གནང་ཡི་མེན་ན་ཟེར། སྨན་ཆུང་བུ་མོ་གི་ལུས་ལུ་མ་ཡེངས་ཟེར། སྨན་ཆུང་བུམོ་ག་དེམ་ཅིག་འཇའ་རིསམོ་ག་དེམ་ཅིག་མཛེས་ཏོག་ཏོ་ཡིད་ཁར་འོང་ཏོག་ཏོ་ཡོད་ཟེར་ཅི་རུང་ར་ཨ་ནི་ཚུ་ལུ་བལྟ་སྟེ་ཁྱོད་སེམས་ཤོར་སེམས་ཡེངས་མ་སྡོད་ཟེར། ཁྱོད་ཨའི་གིས་ཁྱོད་ལུ་བསླབ་བྱ་ཨ་ནི་སྦེ་བྱིན་ཡི་མེན་ན་ཟེར། ཨ་ནི་ཕ་མ་བཟང་མི་གི་བསླབ་བྱ་ཕ་མ་བཟང་མི་གི་གཏམ་བཟང་མི་གི་བསླབ་བྱ་འདི་ད་རེས་ཁྱོད་ཀྱི་སེམས་ཁར་མ་བཞག་པར་ཁྱོད་སེམས་ཡེངས་ཏེ་ཁྱོད་སེམས་ལང་ཤོར་བཏང་སྟེ་གི་སྦེ་ཨ་ནི་སེམས་ཡེངས་མི་གི་རྟགས་སྦེ་ད་རེས་ཁྱོད་ལུ་སྟབས་མ་བདེཝ་ཐོནམ་ཨིན་པས་ཟེར། ཁྱོད་སེམས་ཡེངས་ཏེ་གི་སྦེ་ཁྱོད་ཀྱི་གོ་ལ་མ་ཕུད་ཟེར་གསུངས་ཡི། ན་བཟའ་མ་ཕུད་ཟེར། ཕྱི་གི་ན་བཟའ་ནང་གི་ན་བཟའ་འདི་ཚུ་མ་ཕུད་ཟེར་གསུངས་ཡི་ཟེར། དེ་ཁྱོད་ཀྱིས་ག་ར་ཕུད་བཞག་འདུག་ཟེར། དེ་ལས་ཏེ་སྨན་ཆུང་བུ་མོ་ལུ་སེམས་མ་ཡེངས་ཟེར་སླབ་ཅི་ཟེར། དེ་ཁྱོད་སེམས་ཡེངས་ཏེ་གི་སྦེ་ད་རེས་ཁྱོད་བྱ་བ་ཨམ་ཅིག་གི་ཐུག་ད་ལུ་མེན་ན་ཟེར། ཁྱོད་གེ་སར་རྒྱལཔོ་སངས་རྒྱས་ཀྱི་སྤྲུལ་པ་ཨིན་ཟེར་ཅི་རུང་ར་བླམ་དང་ཕམ་འདི་བརྗེད་ནི་མི་འོང་ཟེར། ད་རེས་ཁྱོད་ཨ་ནི་བླམ་དང་ཕམ་གཉིས་སྣང་དག་མེད་པར་སྦེ་སྣང་མེད་སྦེ་བཅུག་བཞག། ཨ་ནི་གི་བརྗེད་པའི་གི་ཏེ་ད་རྟགས་མཚན་ནང་ཐོན་དོ་ཟེར། ཁྱོད་ལཱ་ཡང་འཁོར་དོ་མེན་ན་ཟེར། ང་གིས་ཁྱོད་ལུ་ལུང་བསྟན་གནང་ཡི་ཟེར། ཨ་ནི་ཐུགས་རྗེ་ཅན་ང་གིས་མར་ལས་ལུང་བསྟན་གནངམ་ད་ལུ་བྱག་འདི་བརྡལ་བཏང་ཟེར་ཁྱོད་ལུ་ལུང་བསྟན་མ་གནང་ཟེར། ཨ་ནི་ནང་ལུ་འབྱུང་བ་རླུང་ལུ་སྤྲུལ་སོང་ཟེར། དེ་ནང་གི་བདུད་འདི་དམ་བཏགས་ད་པ་ཅིན་དེ་ལས་ཏེ་རོགས་ས་དང་རྡོ་གིས་ག་ཅི་ལུ་མི་གནོད་པ་ཏེ་དེ་ནང་རོགས་མ་འོངས་པ་ནང་ལུ་དེ་གི་ལོ་རྒྱུས་ཐོན་འོང་ཟེར། བྱག་བརྡལ་མི་དགོ་ཟེར། བྱག་བརྡལ་དགོ་པའི་ལུང་བསྟན་ར་མ་གནང་ཟེར། དེ་ཁྱོད་ཀྱིས་བྱག་འདི་བརྡལ། ང་གིས་ནཱ་ལས་རིམ་པ་བཞིན་དུ་འབད་འབད་ཟེར་སླབ་མི་འདི་ཁྱོད་ཀྱིས་དེ་མ་འབད་བར་ཁྱོད་ཀྱིས་དང་པ་ར་ཨ་ནི་སྦེ་བྱག་དེ་ལས་ལགཔ་ཐལ་མོ་ཡོད་མི་འདི་ཏེ་བརྡལ་ནི་གི་དོན་དག་ལུ་དེ་ལས་ཏེ་ང་གིས་སླབ་མི་གི་ལུང་བསྟན་འདི་ཚུ་ཁྱོད་ཀྱིས་ཆ་མེད་བཏང་། ཨ་ནི་འདི་ཚུ་ལུ་མ་བརྩི་བར་སྦེ་ཁྱོད་ཀྱིས་གནམ་མེད་ས་མེད་མི་གི་གདུང་ཤུགས་དྲག་པོའི་ཐོག་ལས་སྦེ་ལྷ་བོ་ཀླུ་བསྐུལ། དེ་ལས་ཏེ་ཆོས་སྐྱོང་འདི་ཚུ་དེ་ལས་ཏེ་བཀའ་བསྒོ་གནང་། དེ་ལས་ཏེ་སྒོ་མ་བཞི་ཨ་ནི་འདི་ཚུ་གི་སྔགས་འདི་ཚུ་བགྱང་མི་སྒང་ལས་ཏེ་ཁོང་ཡང་ཆ་ཁྱབ་སྦེ་དེ་ལས་ཏེ་འོང་ར་འོང་དགོ་ནི་འདི་གིས་སྔགས་བགྱང་ཚིག་སླབ་པའི་སྒང་ལས་ཏེ་ཨ་ནི་ཚུ་བཀུག་སྟེ་གི་སྦེ་ཏེ་རང་དབང་མེད་པར་ཁྱོད་ཨ་ནི་རུ་ལམ་ཁ་གི་འདྲེ་འདི་ཚུ་བཏུལ་བཏང་། ཏེ་ཨ་ནི་སྦེ་འབད་ད་ཡི་ཟེར། ད་དེ་ཚུ་འབད་དགོཔ་ར་མེད་ཟེར། ཁྱོད་ཀྱིས་དེ་ཚུ་མཐའ་མཇུག་མཐའ་མཇུག་དྲག་པོའི་གི་ལས་ཨིན་ཟེར། ང་འབད་དགོ་ཟེར་མ་སླབ་ལས་ར་ཁྱོད་ཨ་ནི་ཚུ་འབད་ད་ཡི་ཟེར། ཁྱོད་ཐུགས་རྗེ་ཆེན་པོའི་གི་སྤྲུལ་པ་ཨིན་ཟེར་མས། དེ་བཟུམ་སྦེ་འབད་དགོཔ་ག་ཏེ་ཡོདཔ་སྨོ་ཟེར་མས། དགྲ་བཏུལ་མི་དགོ་ཟེར་བའི་གི་ལོ་རྒྱུས་མེད་ཟེར་མས། དང་པ་ར་མར་ལས་ཞི་བའི་གི་ཐོག་ལས་སྦེ་འབད་དགོ་ཟེར། དང་པ་ར་མར་ལས་ཞི་བ་བྱང་ཆུབ་ཀྱི་སེམས་བྱམས་པ་དང་སྙིང་རྗེ་གི་ཐོག་ལས་སྦེ་རིམ་པ་བཞིན་དུ་ཨ་ནི་སྦེ་འབད།